མཁས་མཆོག་ཏེ་སློབ་དཔོན་དབང་འདུས་ལགས་བྱོན་གེ་སྦེ་ཞུ་ནི་ལགས། ཨེབ་ཚུགས་ཚུགས་ཏེ་ཕར་བཞུགས་ས་ཧ་ར་ཨེབ་སྟེ་གི་སྦེ་ཏེ་ག་ར་དེ་སྦེ་འདུག། ཨ་ནཱ་མ་ཡིན་ལམ་འདི་ང་བཅས་ཡར་ལུ་འགོ་བཙུགས་ས་ལས་མར་བཞུགས་ཚུགས་ར། ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ཏེ་ད་རེས་ཀྱི་ཏེ་ང་བཅས་ཀྱི་གྲོས་བསྡུར་གྱི་དོན་ཚན་ལས་རིམ་འདི་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ཏེ་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ཏེ་སྤྱི་ལོ་2019ཏེ་རྒྱལ་ས་ལྟེ་བ་ལྕང་གླིང་མའི་ཐང་ནང་ལུ་སྦེ་ཏེ་རྒྱལ་ཡོངས་བདེ་ཆེན་དུ་བརྩི་སྲུང་ཞུ་བའི་གི་སྐབས་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཁ་ཐུག་ལས་ཏེ་བཀའ་སློབ་དང་ལམ་སྟོན་ཁག་ཆེ་ཤོས་ཅིག་ག་ཅི་གསུངས་གནང་ཡི་ཟེར་བ་ཅིན་ཏེ་དུས་རབས་21པའི་གི་ནང་ལུ་ཏེ་དཔལ་འབྱོར་གྱི་མདུན་ལམ་གྱི་འཆར་སྣང་ཅིག་དགོཔ་འདི་ཁག་ཆེ་བའི་གི་ཏེ་ང་བཅས་ར་གི་རྒྱལ་ཁམས་ལུ་ཏེ་བཀའ་སློབ་དང་ཏེ་གསལ་བསྒྲགས་གནང་ཡི་འབདཝ་ད་ལུ་ཏེ་འདི་ཚུ་གཞུང་གི་ཁ་ཐུག་ལས་ཏེ་འཕྲིན་ལས་ངོས་ལེན་མཛད་དེ་གི་སྦེ་ཏེ་འདི་ནང་ལུ་ཏེ་བྱུང་རིམ་གནས་ཚུལ་གྱི་ཏེ་ཚོགས་ཆུང་ཅིག་ཡང་བཟོ། དེ་གི་འོག་ལས་ཏེ་རྒྱལ་ཡོངས་ཀྱི་ཏེ་འདི་ནང་ལུ་ཏེ་ལས་བྱེད་ཚོགས་ཆུང་ཅིག་ཡང་ཏེ་བཟོ་སྟེ་གི་སྦེ་འབད་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་གི་དཔལ་འབྱོར་མདུན་ལམ་གྱི་འཆར་སྣང་གི་ཏེ་ལཱ་འདི་སྲིད་བྱུས་འདི་ཚུ་བརྩམ་ནི་གི་ལཱ་འདི་འགོ་བཙུགས་ཏེ་གི་སྦེ་འབདཝ་ད་ལུ་ཏེ་འཕྲལ་ཁམས་ཅིག་ཁར་ལུ་ཏེ་ལས་བྱེད་ཚོགས་ཆུང་གི་ཁ་ཐུག་ལས་ཕྱག་ལཱ་ཚུ་གནང་ཚར་ཏེ་གི་སྦེ་ཏེ་གཞུང་ལྷན་རྒྱས་དང་ཏེ་དེ་བཟུམ་སྦེ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ནང་ལུ་ཕུལ་ཏེ་ཡོདཔ་ལུ་བརྟེན་ཏེ་གི་སྦེ་ཏེ་ད་རེས་ང་བཅས་ཀྱིས་འདི་ཚུ་ནང་ལུ་ཟིན་བྲིས་ཀྱི་ཐོག་ལས་སྦེ་ལགས་ག་ཅི་ར་ཚུད་དེ་གི་ཡོད་པ་ག་དེ་སྦེ་ར་ཚུད་དེ་ཡོད་ག་འདི་ཚུ་ཕྱག་ལཱ་གནངམ་ད་ལུ་ཏེ་ཞིབ་འཚོལ་གྲོས་བསྟུན་བསྟུན་གྲོས་འདི་ཚུ་ག་དེ་སྦེ་ར་ཏེ་མཛད་ཅི་ག་འདི་ཚུ་ཏེ་ང་བཅས་འབྲུག་མི་ཡོངས་ཀྱིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་གནད་དོན་འདི་གི་ཐོག་ལུ་དེ་སྦེ་ཕུལ་ནི་ཡོད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ཏེ་སྟབས་ནོར་བུ་ཞུ་བ་འབད་བཞིན་དུ་རྒྱབ་སྐྱོར་གནང་སྟེ་གི་སྦེ་ར་ཡོད། ཏེ་ད་རེས་འབད་རུང་ག་ར་ཨིན་ཁ་ཐུག་ལས་ཏེ་ངོ་སྤྲོད་ཞུ་དགོཔ་ཅིག་འབད་བ་ཅིན་ཏེ་རྒྱལ་ཡོངས་དཔལ་འབྱོར་ཏེ་མདུན་ལམ་འཆར་སྣང་གི་ཏེ་ལས་བྱེད་ཚོགས་ཆུང་གི་ཁྲི་འཛིན་ཏེ་ཀུན་དགའ་ཚེ་རིང་ཏེ་དེ་བཟུམ་སྦེ་ར་ཏེ་འདི་ནང་གི་ཏེ་ཁྲི་འཛིན་འོགམ་ཏེ་ལས་བྱེད་ཚོགས་ཆུང་འདི་ནང་གི་ཏེ་ཁྲི་འཛིན་འོགམ་ཏེ་མཁས་དབང་ཀརྨ་ཕུན་ཚོགས་ནཱ་གཉིས་མཇལ་གནང་སྟེ་སྦེ་བཀའ་དྲིན་ཆེ་ཞུ་ནི་ལགས། ལགས་སོ། ད་གནམ་མེད་ས་མེད་དུས་ཚོད་མི་ལེན་ལགས། ད་དང་པ་དང་པ་འདི་ར་མ་པ་ང་བཅས་ར་གི་ཏེ་ཚར་གཅིག་གཉིས་དེ་ཅིག་ཏེ་རྒྱང་བསྒྲགས་ཀྱི་ཁ་ཐུག་ལུ་གོ་སྐབས་ལེན་ཏེ་གི་མི་མང་ལུ་ཞུ་ཡི། ཨིན་ཏེ་གི་ར་འབད་རུང་ཏེ་ང་བཅས་ར་གི་ཏེ་འདི་སེམས་ཁར་བཞག་ནི་འདི་ཏེ་ཐུང་སུ་ཅིག་སྦེ་ཏེ་བརྗེད་ནི་མང་སུ་ཅིག་སྦེ་ཏེ་འབདཝ་ད་ལུ་ད་དུས་རབས་21པའི་ཏེ་དཔལ་འབྱོར་མདུན་ལམ་གྱི་ཏེ་འཆར་སྣང་འབད་རུང་སྲིད་བྱུས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག་དང་པ་ལགས། ལགས་སོ། ད་སློབ་དཔོན་བསོད་ནམས་ལུ་ད་འཆར་སྣང་དང་སྲིད་བྱུས་འདི་མང་ཤོས་ཀྱིས་ཧེ་མ་དུམ་གྲ་ཅིག་གོ་སྐབས་ལེན་སྦེ་ཏེ་གནས་ཚུལ་གྱི་ཏེ་མདོར་བསྡུས་ཅིག་ཞུ་དོ་ཅིག་འབད་བ་ཅིན་ཏེ་ད་ནཱ་ལས་ཏེ་ཞུ་བཞིན་དུ་ཏེ་ང་བཅས་ཚོགས་ཆུང་ལུ་ཏེ་རུང་གཞུང་གིས་སྦེ་བཀའ་གནང་། ཏེ་དེ་ཚུ་ང་བཅས་ཀྱིས་ཏེ་མ་པ་དུས་འདི་ཧ་ལམ་ཅིག་ལོ་གཅིག་དེ་ཅིག་འགོར་སོ་ཡི་ཟེར་ཞུ་ནི་སྦེ། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་གཞུང་ལས་ཏེ་རྒྱབ་སྐྱོར་མ་ཐུབ་ཐུབ་སྦེ་གནང་། དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ཡིག་ཚང་ཁ་ཐུག་ལས་འབད་རུང་ར་ལས་རོགསཔ་དེ་ཚུ་ཡང་ཏེ་རུང་ཅི་དྲག་ག་དྲག་སྦེ་ཏེ་ང་བཅས་ལུ་རྒྱབ་སྐྱོར་གནང་འབད་ཞིནམ་ལས་ཏེ་ང་བཅས་ཀྱིས་ལོ་གཅིག་གི་ནང་འཁོད་ལུ་ཏེ་བསྟུན་གྲོས་དེ་ཚུ་མ་ཐུབ་ཐུབ་སྦེ་རྐྱབ་སྦེ་ཏེ་ག་ར་དང་ཏེ་ད་ཅི་འབད་བ་ཅིན་ང་བཅས་ཀྱི་ཡིག་ཚང་ལས་བྱས་པ་ཅིན་གཙུག་སྡེ་དང་ཡིག་ཚང་ག་ར་རྩིསཔ་ད་ཡོདཔ་ཅིག་ཁལ་གསུམ་དེ་ཅིག་བསྟུན་གྲོས་རྐྱབ་ནུག་ཞུ་ནི་ཨིན་ལགས། ཏེ་དེ་དང་འདྲཝ་སྦེ་ཏེ་རུང་ཁྱད་ཆོས་དང་ཏེ་མི་མང་དང་གཅིག་ཁར་འདྲཝ་ཅིག་འབད་བ་ཅིན་ཏེ་མ་པ་ང་བཅས་མི་ཡོདཔ་ཅིག་350དང་གཅིག་ཁར་བསྟུན་གྲོས་འབད་ཚུགས་ནུག་ཟེར་ལགས། ཏེ་ཨ་ནི་འབད་ཞིནམ་ལས་ཏེ་ད་ང་བཅས་ར་གི་ཚོགས་ཆུང་གི་ལས་རོགསཔ་ཚུ་འབད་རུང་ར་ཏེ་ད་ཏེ་ག་ར་ཅིག་བ་ཅིན་ཏེ་རུང་གནམ་མེད་ས་མེད་ཏེ་ཧིང་དྭངས་མའི་དཀྱིལ་ལས་ར་ཏེ་རྩ་འགེངས་ཕྱག་ཞུ་སྦེ་ཏེ་ད་ག་ར་ཁྱད་ཆོས་ཏེ་མ་འདྲཝ་མ་འདྲཝ་ཡོད་འབད་ཞིནམ་ལས་ཏེ་ད་ཨ་ནི་ཅིག་ང་བཅས་ཀྱིས་ཏེ་ད་གཙོ་བོ་ར་ཏེ་སྙན་ཞུ་འདི་ཕུལ་ཚུགས་ཅི་ཟེར་ཞུ་ནི་ཨིན། ཏེ་རྟེན་འབྲེལ་གནམ་མེད་ས་མེད་བཟང་པོའི་གི་སྒོ་ལས་སྦེ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་དུས་མཆོད་ཀྱི་སྐབས་ལུ་ཏེ་དེ་ཚེ་དབྱིན་ཟླ་གཉིས་པའི་གི་ཏེ་དབྱིན་ཚེས་21ལུ་ཏེ་ང་བཅས་ཀྱི་དུས་རབས་21པའི་གི་དཔལ་འབྱོར་གྱི་མདུན་ལམ་དེ་ཏེ་ང་བཅས་ཀྱིས་ཟིན་བྲིས་དེ་སྦེ་བཏབ་སྦེ་ཏེ་ཕུལ་ཚུགས་ཅི། ཏེ་ད་གཞུང་ལུ་ཕུལ་ཏེ་གི་སྦེ་ད་ལྟོ་ཏེ་གནང་བ་དང་ཏེ་ཆ་འཇོག་འདི་མ་གྲུབ་ཟེར་ཞུ་ནི་ཨིན་ལགས། ཏེ་དོ་རུང་ར་ཏེ་ང་བཅས་ཨ་ནེམ་ཅིག་ཁ་གསལ་མ་ཞུ་འདྲཝ་ཅིག་འབད་བ་ཅིན་ཏེ་དོ་རུང་ལ་ལུ་ཅིག་གིས་ཐུགས་ཁ་ཡང་མནོ་ནི་མས། ཝའེ་ཏེ་ཨ་ནི་ཚུ་ག་ར་རུང་ཆ་འཇོག་གྲུབ་པས་ཟེར་ན་མ་ད་ནངས་པ་ལས་སྲིད་བྱུས་སྦེ་ཨིནམ་འདྲས། ད་ནངས་པ་ལས་གཞུང་གི་ཏེ་ལམ་ལུགས་དང་དེ་ཚུ་སྦེ་འཁྲིལ་འབད་ནི་ཨིནམ་འདྲས་ཟེར་མནོ་བའི་གི་ཐུགས་ཚ་གྱང་བཞེས་འོང་། ཏེ་དེ་སྦེ་རྩ་དང་སྤུ་ལས་ར་མེན། ཏེ་ང་བཅས་ཧོངས་ལས་ད་ལྟོ་ཟིན་བྲིས་ཅིག་དང་ཏེ་སྙན་ཞུ་འདི་མ་གཏོགས་ཅིག་ཏེ་རུང་གཞུང་དང་ཏེ་ད་ཆེ་རིམ་ཆེ་མཐོ་གི་ཚོགས་ཆུང་གི་ཧོངས་ཏོ་ལས་ཏེ་གནང་བ་ཐོབ་སྦེ་རྩ་དང་སྤུ་ལས་མེན་ཟེར་ཨ་ནི་ཅིག་ང་རའི་ཧོངས་ལས་གསལ་ཞུ་ནི་ཨིན་ལགས། ཏེ་ད་དེ་དང་འཁྲིལ་ཏེ་གི་སྦེ་ཏེ་འཆར་སྣང་དང་དེ་ཚུ་སྐོར་ལས་ཏེ་ནཱ་ལས་རོགསཔ་མཁས་དབང་ཌོག་ཊར་ཀརྨ་གིས་སྦེ་ཞུ་འོང་ཟེར། ལགས་སོ། ལགས་སོ། བཀའ་དྲིན་ཆེ་ལགས་སློབ་དཔོན་བསོད་ནམས། ཏེ་ད་རིས་ང་བཅས་ལས་བྱེད་ཚོགས་ཆུང་ལུ་གོ་སྐབས་ཅིག་གནང་སྦེ་ཏེ་འདས་པའི་ལོ་གཅིག་གི་ཡུན་ལུ་ང་བཅས་ལས་བྱེད་ཚོགས་ཆུང་གི་ཁ་ཐུག་ལས་ག་ཅི་ར་འབད་དེ་ཡོད་ག་གི་སྙན་ཞུ་ད་ལྟོ་ནཱ་མཉམ་རོགས་ཀྱི་ཁ་ཐུག་ལས་ཞུ་ཡི། དེ་གུ་ཁ་སྐོང་ཨ་ཙི་ཞུ་བ་ཅིན་ཏེ་ད་ན་ཧིང་སྤྱི་ཟླ་དང་པ་དེ་ཅིག་ཁར་ལུ་ཏེ་གཞུང་གིས་སྦེ་ང་བཅས་ལས་བྱེད་ཚོགས་ཆུང་འགོ་བཙུགས་ཞིནམ་ད་ལས་ང་བཅས་མི་སྣ་མི་13དེ་ཅིག་ཡོད་ལགས། ཏེ་ང་བཅས་མི་13དེ་ང་ ལ་ལུ་ཞིབ་འཚོལ་བ་དང་མཐོ་རིམ་སློབ་གྲྭ་ནང་ལཱ་འབད་མི་ལ་ལུ་སྒེར་སྡེ་ནང་ལུ་ཕྱག་ལཱ་གནང་མི་ལ་ལུ་གཞུང་གི་ནང་ལུ་ཕྱག་ལཱ་གནང་མི་མི་རྣམ་པ་སྣ་ཚོགས་ཡོད་ལགས། ཏེ་ཨ་ནི་ཚུ་འཛོམས་ཞིནམ་ད་ལས་དང་པ་དང་པ་འདི་ར་ཏེ་ད་ལྟོ་ཚུན་ཚོད་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་དང་ལྔ་པ་གིས་བཀའ་སློབ་འདི་ཚུ་ག་ཅི་ར་གནང་ནུག་འདི་ཚུ་ཞུན་དག་སྦེ་མཇལ་ཏེ་གིས་སྦེ་འདི་ནང་ལས་བཀའ་སློབ་གསེར་གྱི་ཐིགས་པ་འདི་ཚུ་ཚུར་ལེན། དེ་ལས་འདི་གུ་ལུ་ཏེ་ད་ལྟོ་དཔལ་འབྱོར་མདུན་ལམ་གྱི་ཆེ་མཐོའི་གི་ཚོགས་ཆུང་ཅིག་ཡོད་ལགས། གཞུང་གི་གཙུག་སྡེ་རྩ་ཆེ་ཤོས་ག་ར་གི་འགོ་ཁྲིདཔ་འདི་ཚུ་བཞུགས་ཏེ་གིས་སྦེ་ཁོང་མི་15འབད་མི་ཅིག་ཡོད། ཏེ་ཁོང་གིས་བཀའ་སློབ་འདི་ཚུ་ཞུ། དེ་ལས་རྒྱ་ཆེ་ས་ལས་མི་སྡེ་ནང་ལས་ང་བཅས་ཀྱི་གནས་སྡུད་གསར་པའི་གི་སྒོ་ལས་སྦེ་ཏེ་མི་ཡོདཔ་ཅིག་1500དེ་ཅིག་གི་བསམ་འཆར་འདི་ཚུ་བསྡུ་ལེན་འབད། དེ་ལས་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་གཞུང་གི་ལས་ཁུངས་དང་ཡིག་ཚང་ལེ་ཤ་ཅིག་དང་དྲི་བ་དྲིས་ལན་འབད། ལྷག་པར་དུ་ད་རུང་ཁོང་མཁས་པའི་གི་ཚོགས་པ་བཞི་བཙུགས་ཏེ་གིས་སྦེ་ལགས། སྒེར་སྡེ་གི་ངོ་ཚབ་སྦེ་མཁས་པའི་ཚོགས་པ་ཅིག། དེ་ལས་བཀོད་ཁྱབ་ཀྱི་གནས་རིམ་ནང་ཡོད་མི་མཁས་པའི་ཚོགས་པ་ཅིག། དེ་བཟུམ་སྦེ་ར་གོང་འཕེལ་མཉམ་རོགས་ཀྱི་ཡིག་ཚང་འདི་ཚུ་གི་མཁས་པའི་ཚོགས་པ་ཅིག། དེ་ལས་གཞུང་གི་མི་སྟོབས་དང་མ་དངུལ་གྱི་མཁས་པའི་ཚོགས་པ་ཅིག་སྦེ་ཁོང་མཁས་པའི་ཚོགས་པ་བཞི་ནང་ལས་ཏེ་ང་བཅས་ལུ་དཔལ་འབྱོར་མདུན་ལམ་གྱི་ཐུགས་འཆར་ག་དེ་སྦེ་ཡོད་པའི་ནང་འདི་ཚུ་ཐོབ་ཅི་ལགས། དེ་ལས་རྒྱལ་ཁབ་གཞན་ལེ་ཤ་ལུ་དཔེ་བལྟ་ཡི་ལགས། རྒྱལ་ཁབ་བརྒྱད་དེ་ཅིག་གི་ལུ་བལྟ། དེ་བཟུམ་སྦེ་ང་བཅས་རྩོམ་རིག་དང་འདི་ཚུ་ལུ་བསྐྱར་ཞིབ་གནམ་མེད་ས་མེད་འབད་སྦེ་ཏེ་ད་ལྟོ་ང་བཅས་ཀྱིས་མ་པ་ཟིན་བྲིས་ཟེར་ཞུ་ཡི། ཨིན་དེ་འབད་རུང་ཐབ་ཐོབ་དང་ཏེ་ལཱ་ཧ་ལམ་ཅིག་སྦེ་ང་བཅས་ཀྱིས་ཏེ་གནམ་མེད་ས་མེད་ཞུན་དག་སྦེ་མ་འབད་བར་ཕུལ་ཕུལཝ་ཅིག་མེན་ཟེར་ཞུ་དོ་ལགས། མ་པ་ད་ལྟོ་ཆ་འཇོག་མ་འབད་བའི་ཟིན་བྲིས་ཨིན། ཏེ་ཨིན་དེ་འབད་རུང་ང་བཅས་ར་ཁ་ཐུག་ལས་ག་དེ་དྲག་དྲག་ཅིག་ཏེ་རང་གིས་ཤེསཔ་ལྷག་ཏེ་རང་གིས་མ་ཤེསཔ་རོགས་ལུ་དྲིས་སྦེ་དེ་གིས་སྦེ་ར་ཏེ་ད་ལྟོ་དཔལ་འབྱོར་མདུན་ལམ་ཟིན་བྲིས་དང་པ་འདི་གཞུང་ལུ་དང་ཤ་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དུས་ཆེན་ལུ་ཕུལ། ཏེ་འདི་ནང་ལུ་གཙོ་བོ་ར་ང་བཅས་ཀྱིས་ད་མདུན་ལམ་འདི་བཟོ་དགོ་པའི་རྒྱུ་མཚན་འདི་མནོ་བསམ་བཏང་ཡི་ལགས། ཏེ་མདུན་ལམ་བཟོ་དགོ་པའི་གི་མི་དབང་མངའ་བདག་རིན་པོ་ཆེ་གིས་དཔལ་འབྱོར་མདུན་ལམ་དགོ་པས་ཟེར་གསུངས་མི་གི་དོན་དག་འདི་ར་ང་བཅས་འབྲུག་པའི་གི་དཔལ་འབྱོར་གྱི་གནས་སྟངས་འདི་ཨ་ཙི་སྐྱོ་སུ་ཅིག་ཡོད་ནི་གི་མས་པ་ལགས། ང་བཅས་ར་ཉམས་དགའ་སྟེ་བདེ་ཏོག་ཏོ་སྐྱིད་ཏོག་ཏོ་ཡོད་ནི་གི་སྦེ་བཟོ་བཟོཝ་མེན་པར་འབད་ཞིནམ་ད་ལས་ད་ལྟོ་དཔལ་འབྱོར་འདི་རྒྱལ་ཁབ་གཞན་དང་ཕྱདཔ་ད་ཨ་ཙི་སྟབས་མ་བདེཝ། དུས་རབས་21པ་ནང་ལུ་འགྱུར་བ་གནམ་མེད་ས་མེད་ཤུགས་ཆེ་དྲགས་ཁྱབ་ཆེ་དྲགས་སྦེ་ཡོད་ནི་གི་འདི་གདོང་ལེན་འབད་ཐབས་ལུ་མདུན་ལམ་དགོ་པས་ཟེར་ཏེ་ཨ་ནི་སྦེ་བཀའ་སློབ་གནང་གནངམ་ཅིག་མས། དེ་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་ཨ་ནི་གདོང་ལེན་འབད་ཚུགས་པའི་གི་མདུན་ལམ་ཏེ་ད་ལྟོ་འཆར་སྣང་བཟུམ་ཅིག་མ་འོངས་པའི་དམིགས་གཏད་བཟུམ་ཅིག་ང་བཅས་ཀྱི་དུས་རབས་21པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། ཏེ་དེ་ཡང་དེ་ལུ་ཁྱད་ཆོས་བཞི་ཡོད་ལགས། ཁྱད་ཆོས་དང་པ་འདི་ནུས་རྩལ་ཅན་ཅིག། གཉིས་པ་འདི་འབྱོར་པ་ཅན། གསུམ་པ་ཀུན་ཁྱབ་ཅན། བཞི་པ་འབདཝ་ད་ལུ་ཏེ་ཡུན་བརྟན་ཅན་ཅིག་དགོ་ཟེར་ཁྱད་ཆོས་བཞི་ཚང་བའི་གི་དཔལ་འབྱོར་གྱི་ཏེ་འཆར་སྣང་ཟེར་རུང་མ་འོངས་པའི་གི་མདུན་ལམ་ཟེར་རུང་འདི་བཞག་སྟེ་ཡོད་ཟེར་ད་ལྟོ་ཨ་ནེམ་ཅིག་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ཅིག་ནཱ་ད་རྒྱལ་ཡོངས་ལས་བྱེད་ཚོགས་ཆུང་གི་ཁྲི་འཛིན་ལུ་ཅིག་ང་ར་གི་ད་རང་ཅག་གི་བསམ་འཆར་འབད་རུང་འདྲ་ད་ཅིག་ད་མི་སེར་ཚུ་གི་ཁ་ཐུག་ལས་འབད་རུང་ད་ཅིག་དུམ་གྲ་ཅིག་མགུ་འཐོམ་མི་དང་ཧ་མ་གོ་མི་ཅིག་འདི་ད་ཧེ་མ་ལས་ར་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་དཔེ་འདི་ད་ལོ་ལྔ་འཆར་གཞི་དང་འབྲེལ་ཏེ་གིས་སྦེ་གི་ཏེ་འདི་གི་རིམ་པ་ཅིག་འབད་སྦེ། ད་རུང་དཔལ་འབྱོར་གྱི་མདུན་ལམ་གྱི་ཏེ་འདི་ནང་འཆར་སྣང་ཅིག་དང་སྲིད་བྱུས་ལམ་སྟོན་ཅིག་བཟོ་འབདཝ་ད་ལུ་འདི་གཉིས་ཀྱི་བར་ན་ལུ་ག་དེ་སྦེ་འབྲེལ་བ་དང་འབྲེལ་མཐུན་ཅིག་འགྱོ་སྟེ་གིས་སྦེ་ཏེ་གྲུབ་འབྲས་ཅིག་ཐོན་འོང་ཟེར། དེ་ལས་ཅིག་ནཱ་བུ་གིས་ད་ནཱ་ཟིན་བྲིས་ནང་བྲིས་སྦེ་འབད་བ་ཅིན་ཏེ་དེ་ལས་ཏེ་ཆ་འཇོག་གནང་མི་གི་ནམ་དུས་ལས་འགོ་བཟུང་སྟེ་ལོ་10ཟེར་ཏེ་ག་ཅི་སྦེ་ཏེ་ཚོད་དཔག་ལོ་10ཟེར་མི་ཅིག་ཨིན་ན་ཟེར་མི་ཨ་ནི་ཅིག་ཁ་གསལ་ཅིག་ལགས། ལགས་སོ། ད་དང་པ་ར་ཞུ་དོ་ཅིག་འབད་བ་ཅིན་ཏེ་ལོ་ངོ་10འདི་ག་ཅི་སྦེ་ཨིན་ན་ཟེར་ནཱ་གི་དྲི་བ་དེ་གསུངམ་མས་པ་ལགས། ད་ལོ་ངོ་10འདི་ང་བཅས་ར་བསྟུན་གྲོས་རྐྱབ་སྦེ་སྦེ་ཏེ་ལེགས་ཤོམ་སྦེ་ར་ཏེ་མཇལཝ་ད་ལུ་ད་མ་པ་དུས་རབས་21ཟེརཝ་ད་ལ་ལུ་གིས་འདི་དེ་སྦེ་གསུངམ་མས་ལགས། དུས་རབས་21ཟེར་བ་ཅིན་ཏེ་ད་རུང་ལོ་24དེ་ཅིག་འདུག། ཏེ་ལོ་24པའི་གི་འཆར་གཞི་དང་འཆར་སྣང་མ་གཏོགས་ཅིག་ཏེ་ལོ་10དང་15ཟེར་འབད་དགོཔ་མིན་འདུག་ཟེར་ཏེ་བསམ་འཆར་དེ་སྦེ་བཀོད་མི་འདུག་ཟེར་ཞུ་ནི། ཏེ་ཨིན་དེ་ར་འབད་ཟེར་ཅི་རུང་ང་བཅས་ར་གིས་མཇལ་བལྟཝ་ད་ལུ་ཏེ་ལོ་ངོ་ཏེ་23དང་24ཟེར་ནང་ལས་འདི་ཏེ་ང་བཅས་ར་གི་མི་སེར་ཏེ་ད་རེས་ནངས་པ་གི་ང་བཅས་བཟུམ་ཅིག་འབད་བ་ཅིན་ཏེ་ད་ལོ་21 22ཀྱི་མས། ད་ཨ་ནི་འབདཝ་ད་རང་གི་མི་ཚེ་གཅིག་ནང་ལུ་ཏེ་གསལ་རི་རི་སྦེ་ཏེ་མཇལ་ནི་དང་ལག་པ་གིས་ཟུན་ཁ་གིས་ཏེ་སོ་ཐིམ་སྦེ་སྦེ་འབད་ནི་གི་ཏེ་ལཱ་འབད་མི་ཚུགས་མས་ཟེར་ཞུ་ནི་མས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ལོ་ངོ་10དང་15འབད་བ་ཅིན་ཏེ་དེ་རང་གི་མི་ཚེ་གཅིག་འདི་ནང་ར་ཏེ་རང་གི་མིག་གིས་མཐོང་ལག་པ་གིས་ཟུན་སྦེ་སྦེ་འཆར་གཞི་ག་ཅི་ར་འབད་རུང་དེ་གི་གྲུབ་འབྲས་འདི་ཏེ་ཧིང་སངས་ས་སྦེ་གསལ་རི་རི་སྦེ་སྟོན་ནི་གི་གོ་སྐབས་འདུག་ཟེར་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨ་ནི་གུ་ཏེ་ད་ཐུགས་ཐག་བཅད་སྦེ་འབད་ཞིན་ན་ཏེ་ང་བཅས་ལོ་ངོ་འདི་10དང་15འི་བར་ན་ཏེ་ད་ལྟོ་10སྦེ་ར་ཏེ་ཕུལ་ཡི་ཟེར་ཞུ་ནི་མས་ལགས། ཏེ་གཉིས་པ་དེ་ཁར་སོངམ་ད་ནཱ་གི་དྲི་བ་ཅིག་འདི་ཏེ་ད་རུང་ཧེ་མ་ལས་ཏེ་གཞུང་གི་ཏེ་ད་འཆར་གཞི་གི་ཏེ་ད་ཨིང་སྐད་ནང་འབད་བ་ཅིན་5 year plan ལོ་ངོ་ལྔ་པའི་གི་འཆར་གཞི་བཟོ་བཟོ་ས་ར་འདུག། ཏེ་ད་རེས་ཀྱི་འདི་མ་འདྲཝ་ག་ཅི་སྨོ་ཟེར་དེ་གསུངམ་མས་པ་ལགས། ད་ཨ་ནཱ་འདི་ད་ཏེ་མ་འདྲཝ་འདི་ད་ང་ར་གིས་ ང་བཅས་ར་གིས་མཇལ་འགྱོ་ཅིག་འབད་བ་ཅིན་ཏེ་གཙོ་བོ་ར་ཏེ་ད་ཁག་གཉིས་དེ་ཅིག་གནམ་མེད་ས་མེད་མ་འདྲཝ་སྦོམ་སྦེ་ཡོད་ཟེར་ཞུ་ནི། དང་པ་ཅིག་ལུ་ག་ཅི་སྨོ་ཟེར་བ་ཅིན་ད་རེས་ཀྱི་འཆར་གཞི་འབད་རུང་འདྲ་ད་རེས་ཀྱི་དུས་རབས་ཀྱི་མདུན་ལམ་འདི་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་བཀའ་སློབ་གནངམ་ལས་བརྟེན་ཏེ་གིས་སྦེ་ཏེ་གཞན་དང་རྩ་དང་སྤུ་ལས་མི་འདྲ་ཟེར་ཞུ་ནི་མས་ལགས། ཏེ་གཉིས་པ་དེ་ཁར་སོངམ་ད་ཏེ་ད་རུང་གཞུང་གིས་ར་འབད་ས་ཅི་རུང་ར་ཏེ་ད་རེས་གཞུང་ག་ཨིན་མི་གི་ཏེ་ལོ་ལྔ་གི་འཆར་གཞི་ལྟར་དུ་མེན་པར་ཞིན་ན་ནཱ་ལས་ཕར་ཡུན་བརྟན་སྦེ་ཏེ་ལོ་10 15གུ་ཏེ་གཞུང་སོར་ཏེ་ར་འགྱོ་རུང་ར་ཏེ་དེ་ཡུན་བརྟན་སྦེ་འབད་དགོཔ་གི་དོན་དག་ལས་ཏེ་ག་ར་ལས་རྒྱབ་སྐྱོར་འབད་ལེན་དགོ་ཟེར་ཏེ་ཐུགས་བཞེད་དེ་སྦེ་གནངམ་ལས་བརྟེན་ཏེ་གིས་སྦེ་ཏེ་ད་གཞུང་གིས་ར་འབད་ས་ཅི་རུང་མི་རྗེ་བློན་ཆེན་ཁོ་ར་གིས་ར་དབུ་གཙོས་ཏེ་གིས་སྦེ་ཏེ་དེ་ནང་ལུ་ད་དཔེ་འབད་བ་ཅིན་ཏེ་ད་ང་བཅས་ར་གི་ད་དམངས་གཙོ་གི་ལམ་ལུགས་ནང་གི་ཏེ་སྲིད་ཚོགས་ཀྱི་མས། སྲིད་ཚོགས་བཞི་དེ་ཅིག་ཡོད། ཏེ་དེ་ཚུ་གི་ཁྲི་འཛིན་དང་སྲིད་འཛིན་ཏེ་འཐུས་མི་ཚུ་ཡང་ཏེ་ག་ར་དེ་གི་ཏེ་ད་ཆེ་རིགས་ཆེ་མཐོ་གི་ཚོགས་ཆུང་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་མས། དེ་དང་བསྟུན་སྦེ་བཙུགས་ཏེ་དེ་ཚུ་གིས་ཏེ་དེ་ནང་གི་ཏེ་ད་དཔེ་འབད་བ་ཅིན་ང་བཅས་ར་གི་ཁྲིམས་བཤེར་བློན་པོ་ཨིན་པས། ཏེ་དེ་ལས་ང་བཅས་ར་འབྲུག་དངུལ་ལས་དབང་འཛིན་གྱི་ཏེ་ད་ཁྲི་འཛིན་ཨིན་པས། ཏེ་ཨ་ནི་ཚུ་དེ་ལས་ཁྲོམ་དཔོན་ནང་ང་ཨིན་མས། ཏེ་ཨ་ནི་ཚུ་ཡང་ག་ར་གཅིག་ཁར་བཙུགས་ཏེ་གིས་འབད་ཞིན་ན་དེ་ནང་ལས་ཕར་ཡུན་བརྟན་འདི་ཏེ་ག་དེ་དྲག་དྲག་གི་ཏེ་ཨ་ནི་འཆར་གཞི་ཅིག་སྦེ་ཕན་མི་ཐོགས་ག་ཟེར་འབདཝ་ལས་བརྟེན་ཏེ་གིས་སྦེ་ཏེ་གཙོ་བོ་ར་དོན་དག་འདི་མ་པ་ད་ནཱ་ལས་མར་ལུ་ལྟ་དྲང་སྟེ་གིས་ལེ་ཤ་ཡོད། ཨིན་རུང་ཡང་ཏེ་རུང་ད་རེས་ཀྱི་ཏེ་གཞུང་གི་ཐུགས་བཞེད་དེ་སྦེ་གནང་སྟེ་གིས་སྦེ་ཏེ་མི་རྗེ་བློན་ཆེན་ཁོ་ར་གིས་ར་དབུ་གཙོས་ཏེ་གིས་སྦེ་ཏེ་ཨ་ནེམ་ཅིག་འཆར་གཞི་འདི་ཨ་རྟག་དང་མ་འདྲཝ་དང་ཏེ་བཟོ་ཐངས་ར་འབད་རུང་ཨ་རྟག་དང་མ་འདྲཝ་སྦེ་བཟོ་མི་འདི་ཏེ་དེ་མེན་ན་ཟེར་ང་ར་གིས་དེ་སྦེ་མཇལ་ཡི་ཟེར་ཞུ་ནི་མས་ལགས། ལགས། མཁས་དབང་གི་ཁ་ཐུག་ལས་འདི་ཁ་སྐོང་ཞུ་ནི་ཡོདཔ་ཅིག་ཁ་སྐོང་འདི་མི་མང་ལུ་ཞུ་ན་ད་ལྟོ་ཞོར་ཁར་ར་ད་ལྟོ་ང་དྲི་བ་ཅིག་དེ་སྦེ་ར་ཞུ་བཞག་གེ་ལགས། ད་ཅི་ཕྲང་སྟེ་ར་ཞུ་དགོ་ལགས། ད་ང་བཅས་རའི་དང་པ་རྒྱལ་ཁབ་ཀྱི་རང་དབང་རང་བཙན་འདི་ཁག་ཆེ། གཉིས་པ་འདི་དཔལ་འབྱོར་ཉེན་སྲུང་འདི་ཁག་ཆེ་ལགས། ད་ནི་འབདཝ་ད་ལུ་ད་དཔལ་འབྱོར་ཉེན་སྲུང་འབདཝ་ད་ལུ་ཏེ་ད་རེས་ཏེ་འཛམ་གླིང་གཅིག་གྱུར་གོ་ལོ་བ་ལའི་ཟེ་ཤཱན་ཅིག་འབདཝ་ད་ལུ་ཏེ་ང་བཅས་ར་གི་རང་མགོ་རང་འདྲོངས་འདི་ཡང་ཁག་ཆེ། ཨ་ནི་འབདཝ་ད་ད་རེས་ཀྱི་དཔལ་འབྱོར་གྱི་དུས་རབས་21པའི་དཔལ་འབྱོར་མདུན་ལམ་འདི་ནང་ལུ་ཡང་མི་གི་དམིགས་གཏད་རེ་འདུན་ཅིག་འོང་དགོ་ནི་མས་པ་ལགས། ད་ཨ་ནི་ཅིག་གསུང་གནང་ཞུ་ནི། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་ནཱ་ཆ་རོགས་ཀྱིས་ཞུ་མི་ལུ་ཁ་སྐོང་སྦེ་ཞུ་བ་ཅིན་ཨ་ནི་ལོ་10འདི་གི་སྐོར་ལས་ལགས། དོན་དག་གཙོ་བོ་གཅིག་འདི་ནཱ་ཆ་རོགས་ཀྱིས་ཞུ་མི་འདི་ཨིན། གཉིས་པ་ཟེརཝ་ད་ལུ་དུས་རབས་21པའི་གི་འགྱུར་བ་འདི་གནམ་མེད་ས་མེད་མགྱོགས་དྲགས་ཡོད་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་དཔེ་ཆ་བཞག་པ་ཅིན་འདས་པའི་ལོ་20གི་ཧེ་མ་ང་བཅས་ལུ་བརྒྱུད་འཕྲིན་མོ་བཱའིལ་ཟེར་མི་མ་འདུག་པ་ལགས། ལོ་20གི་ནང་འཁོད་ནང་ལུ་བརྒྱུད་འཕྲིན་མོ་བཱའིལ་ཟེར་མི་ཅིག་ཐོན་ཡི། དེ་གིས་དེ་ལས་དེ་བཟུམ་སྦེ་ར་གློག་རིག་འཕྲུལ་ཆས་འདི་ཚུ་འགྱུར་བ་ག་དེམ་ཅིག་འགྱོ་ཡི། ལོ་20གི་ཧེ་མ་སྤྱོད་མི་ཅ་ལ་འདི་ད་རེས་ནངས་པ་སྤྱོད་མི་བཏུབ་པས། ཏེ་དེ་བཟུམ་སྦེ་ར་ནང་ན་གི་མཉེན་ཆས་བཟུམ་མནོ་བསམ་བཏང་རུང་ར་བརྒྱུད་འཕྲིན་མོ་བཱའིལ་ཐོན་ཞིནམ་ལས་ཧེ་མ་འབདན་བརྒྱུད་འཕྲིན་བཏང་དོ་པས། དེ་གི་ཤུལ་ལས་ཝི་ཅེཊ་ཟེར་མི་ཅིག་ཐོན། ད་ཝི་ཅེཊ་འདི་ལག་ལེན་འཐབ་ཤེས་མ་ཤེས་ཅིག་ཁ་ལས་ཝཊས་ཨེཔ་ཟེར་མི་ཐོན། ཝཊས་ཨེཔ་ཟེར་མི་ཤེས་མ་ཤེས་ཅིག་ཁ་ལས་ད་ཊེ་ལི་གརམ་ཟེར་མི་ཐོན། ཊིཀ་ཊོཀ་ཟེར་མི་ཚུ་ཐོན། འབདཝ་ད་ལུ་འགྱུར་བ་གནམ་མེད་ས་མེད་སྦོམ་འགྱོ་དོ་ལགས། ཏེ་ཨ་ནི་འགྱུར་བ་འགྱོཝ་ད་ལུ་ལོ་10གྱི་རྒྱབ་ཁ་ལས་གནས་སྟངས་ག་དེ་སྦེ་འོང་མི་ན་འདི་ང་བཅས་ད་ལྟོ་སླབ་མི་ཤེས་ཞུ་ནི་ལགས། འཆར་གཞི་བཟོ་མ་བཟོ་ར་མེད་ཞུ་ནི་ལགས། ང་བཅས་ཀྱིས་ད་ལྟོ་ག་ཅི་འབད་དགོ་ཟེར་བ་ཅིན་བཅའ་སྒྲིག་རྐྱབ་ནི་འདི་ནུས་རྩལ་ཅན་ཅིག་བཅའ་སྒྲིག་རྐྱབ་དགོ་ལགས། ག་དེ་སྦེ་སྟབས་བདེ་མ་བདེ་འོང་རུང་གནས་སྟངས་ག་དེ་སྦེ་ཤར་རུང་ར་ང་བཅས་འབྲུག་པའི་མི་གིས་ཏེ་ཨ་ནི་དང་འཁྲིལ་ཏེ་འབད་ཚུགས་པའི་གི་ལྕོགས་གྲུབ་འདི་བཟོ་དགོ་པས་ལགས། ཨ་ནི་འབད་ནི་ང་བཅས་དཔལ་འབྱོར་མདུན་ལམ་ནང་ལུ་ཡང་ཁྱད་ཆོས་དང་པ་འདི་ར་ནུས་རྩལ་ཅན་ཅིག་དགོ་ཟེར། ང་བཅས་ཀྱི་མི་སྟོབས་ཀྱི་ཐད་ལས་འབད་རུང་རིམ་ལུགས་ཀྱི་ཐད་ལས་འབད་རུང་འཕྲུལ་ཆས་ཀྱི་ཐད་ལས་འབད་རུང་མ་འོངས་པའི་གི་གནས་སྟངས་ང་བཅས་ཀྱིས་མ་ཤེས་མི་འདི་ཐོན་འོངམ་ད་ལུ་འདི་གདོང་ལེན་འབད་ཚུགསཔ་ཅིག་དགོ་ཟེར་མི་ཤུགས་འདི་བཏོན་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ད་ལྟོ་མདུན་ལམ་འདི་ད་རུང་གསལ་བཤད་ཅིག་འདི་ལགས། སྤྱིར་བཏང་རྒྱལ་ཁབ་གོང་འཕེལ་འགྱོ་ནི་གི་མདུན་ལམ་སྦེ་བཟོ་བཟོཝ་མེན་ཟེར་ཞུ་ནི་ལགས། ཏེ་ལེ་ཤ་གིས་ང་བཅས་ལུ་དེ་བཟུམ་གྱི་དོགས་པ་དྲི་བ་བཀོད་གནང་མི་འདུག་ལགས། མི་རྗེ་བློན་ཆེན་གྱིས་བཀའ་གནངམ་ད་ར་དཔལ་འབྱོར་གཙོ་བོ་མནོ་བསམ་བཏང་སྟེ་གིས་སྦེ་ང་བཅས་ར་རྩ་ཁྲིམས་ཆེན་པོ་གི་ནང་འཁོད་ནང་ལུ་ལཱ་འབད་བཏུབ་ག་ཅི་འདུག་དཔལ་འབྱོར་གོང་འཕེལ་བཏང་ནི་གི་བསམ་འཆར་འདི་ཚུ་བཏོན་ཟེར་བཀའ་གནང་གནངམ་ཨིན་ལགས། ཨ་ནི་འབད་ནི་འདི་གིས་ད་ལྟོ་ལམ་ལུགས་སྲོལ་ལོ་མཐའ་འཁོར་གནས་སྟངས་ལོ་འདི་ཚུ་ང་བཅས་གནམ་མེད་ས་མེད་མནོ་བསམ་མ་བཏང་ཞུ་ནི། ཨིན་དེ་འབད་རུང་ད་ལྟོ་དཔལ་འབྱོར་མདུན་ལམ་ནང་ལུ་ཡོད་མི་གི་བསམ་འཆར་འདི་མཐའ་འཁོར་གནས་སྟངས་དང་ལམ་ལུགས་སྲོལ་དང་རྒྱབ་འགལ་འགྱོ་འགྱོཝ་རྩ་དེ་སྤུ་ལས་མེད་ལགས། དེ་འཁྲིལ་འཁྲིལཝ་ཅིག་ར་ཨིན། ད་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་གི་དཔལ་འབྱོར་མདུན་ལམ་འདི་གིས་སྤྱིར་བཏང་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་གི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཁྱིམ་ཀ་བོ་བཞི་ཡོད་མི་སྦེ་བཞག་པ་ཅིན་ད་ལྟོ་དཔལ་འབྱོར་གྱི་ཀ་བོ་འདི་ཤུགས་བཏོན་པས་ཞུ་ནི་ལགས། ཏེ་ཨ་ནི་ཤུགས་བཏོན་དགོ་མི་འདི་ང་བཅས་ར་རྒྱལ་ཁབ་རང་དབང་ཉེན་སྲུང་ལེགས་ཤོམ་སྦེ་དགོ་པ་ཅིན་ལགས། ད་རེས་ནངས་པ་གི་རྒྱལ་ཁབ་ནང་ལུ་གཙོ་བོ་ཨ་ནི་དམག་མི་གི་དམག་སྟོབས་འདི་མེན་པས་ལགས། དེ་བཟུམ་སྦེ་ར་ཏེ་ས་ཆ་རྒྱ་ཆེ་ཆུང་གི་ཁྱད་པར་ཡང་མེན་པས། རྒྱལ་ཁབ་འཛམ་བུ་གླིང་ནང་ལུ་ཤུགས་ཡོད་མི་མང་ཤོས་ཅིག་དཔལ་འབྱོར་ཤུགས་ཡོདཔ་ལས་བརྟེན་ཏེ་འགྱོཝ་མས་ལགས། དཔལ་འབྱོར་སྒྲིང་སྒྲི་ཡོད་པ་ཅིན་རང་དབང་སྲུང་ཚུགས་པས་པ་ལགས། ཏེ་ད་རེས་ད་ང་བཅས་ར་གི་གནས་སྟངས་བཟུམ་མནོ་བསམ་བཏང་བ་ཅིན་དཔལ་འབྱོར་འདི་ཨ་ཙི་ཅིག་ཤུགས་མེད། ཧེ་མ་གི་འཆར་སྣང་2020གི་ནང་ལུ་ཡང་ དམིགས་དོན་ལེ་ཤ་ཅིག་འགྲུབ་ནུག་ལགས། ཡོདཔ་ཅིག་བརྒྱ་ཆ་90་ལྷགཔ་ཅིག་དམིགས་དོན་འགྲུབ་ནུག། ཨིན་དེ་འབད་རུང་དཔལ་འབྱོར་གྱི་དམིགས་དོན་འདི་ཚུ་མ་འགྲུབ་པར་ལུས་སོ་ནུག་ལགས། འཆར་སྣང་2020གི་ནང་ན་ལུ། ད་ད་རེས་ནཱ་ལས་ཕར་ང་བཅས་ཀྱིས་ཏེ་ལམ་གསརཔ་འདི་བཟུམ་ད་ལུ་དཔལ་འབྱོར་འདི་ཨ་ཙི་ཅིག་ཤུགས་ཐོན་དགོཔ་འདུག་ལགས། ཏེ་འདི་ཤུགས་མ་བཏོན་པ་ཅིན་ང་བཅས་ར་འབྲུག་པའི་མི་སྡེ་ནང་ལུ་ར་ཁྱད་མཚར་ཨིན། ཨོསི་ཊེ་ལི་ཡ་ལུ་མི་སྟོང་ཕྲག་ག་དེམ་ཅིག་འགྱོ་དོ་སྨོ་ལགས། ལོ་ལྟར་བཞིན་དུ་འགྱོ་དོ། ད་ཡོདཔ་ཅིག་སྟོང་ཕྲག་17་དེ་ཅིག་མར་ལྷོད་ཚར་ཚར་བའི་ལོ་རྒྱུས་མས། ཨ་མེ་རི་ཀ་ལུ་ག་དེམ་ཅིག་འགྱོ་དོ་ཡོད། དེ་བཟུམ་སྦེ་རྒྱ་གར་དང་ཐ་ན་ཕར་མི་ཌལ་ཨིསཊ་དམག་འཁྲུག་ཡོད་ས་གི་ས་གོ་ནང་ལས་ཕར་ཡང་ང་བཅས་འབྲུག་པའི་མི་ལྷོད་དེ་ཡོད་ལགས། འདི་ལྷོད་མི་རྒྱུ་མཚན་གཙོ་བོ་ར་ནཱ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལུ་ལཱ་གཡོག་བདེ་ཏོག་ཏོ་འོང་འབབ་ལེགས་ཤོམ་ཅིག་མེདཔ་ལུ་བརྟེན་ནི་ཨིན་ལགས། དཔེ་ཆ་བཞག་པ་ཅིན་ཐིམ་ཕུག་ལུ་ལཱ་འབད་དེ་གིས་སྦེ་ཏེ་དངུལ་ཕོགས་ལེན་ཏེ་གིས་སྦེ་ཐིམ་ཕུག་ལུ་ས་ཉོ་ཁྱིམ་རྐྱབ་ཚུགས་ག་ཟེར་བ་ཅིན་འདི་ད་ལྟོ་དཔེ་མི་སྲིད་ཞུ་ནི་ལགས། ཐིམ་ཕུག་གི་འོང་འབབ་འདི་གིས་དངུལ་ཕོགས་ལེན་ཏེ་གིས་སྦེ་དེ་འགྱོ་མི་ཚུགས་ལགས། ཨ་ནི་འདི་འགྱུར་བ་འབད་དགོ་པས་ལགས། འདི་མེན་པ་ཅིན་ང་བཅས་ར་རྒྱལ་ཁབ་ཀྱི་ཉེན་སྲུང་འདི་བཟུམ་སྦེ་ལམ་སྲོལ་ལུ་ཉེན་སྲུང་ཉེན་ཁ་སྦོམ་ཡོད་ཞུ་ནི་ལགས། ཏེ་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ཀྱི་དཔལ་འབྱོར་མདུན་ལམ་འདི་ཏེ་ད་སྤྱིར་བཏང་རྒྱལ་ཁབ་གོང་འཕེལ་ད་ཆ་ཚང་སྦེ་མནོ་བསམ་བཏང་དགོཔ་ཅིག་ཨིན། དེ་འབད་རུང་ད་ལྟོ་འཕྲལ་གནམ་མེད་ས་མེད་ཁག་ཆེ་ནི་འདི་དཔལ་འབྱོར་འདི་ཁག་ཆེ་ནི་འདི་ཏེ་གཞུང་གིས་བཀའ་དེ་སྦེ་གནང་ཡི། ང་བཅས་མདུན་ལམ་འདི་འདི་གུ་ཤུགས་བཏོན་ཡི་ཞུ་ནི་ལགས། ལགས། ད་ཅི་ནཱ་ཁྲི་འཛིན་ལགས། ད་ཕྲང་སྟེ་ར་ཞུ་དགོ། ག་ར་གིས་མཁྱེན་པས་ལགས། ད་འབྲུག་རྒྱལ་ཁབ་འདི་ནང་ལུ་ད་དཔལ་འབྱོར་ཉེན་སྲུང་འདི་ཁག་ཆེ་ར་ཆེ་ཟེར་ཏེ་མ་བྱིན་མ་ཤེས་མ་ཧ་ཟེར་བའི་གི་ལོ་རྒྱུས་ག་གིས་ཡང་སླབ་མས། དེ་འབདཝ་ད་ལུ་ད་འདི་ཧེ་མ་ལས་ར་ག་ཅི་སྦེ་ཏེ་དེ་སྦེ་གོང་འཕེལ་འགྱོ་མ་ཚུགསཔ་ཨིན་ན། ག་ཅི་སྦེ་རྒྱབ་སྐྱོར་འདི་ལུས་སོཔ་ཨིན་ན་ཟེར། ད་ཨ་ནི་འབདཝ་ད་མནོ་བསམ་ཅིག་བཏང་དྲགས་ཅིག་འབད་བ་ཅིན་དེ་ནང་ལུ་ཁྱད་ཚད་དང་མཐུན་རྐྱེན་ཚང་དགོཔ་ལེ་ཤ་ཅིག་ཡོདཔ་བཟུམ་སྦེ་གི་ཚོར་སྣང་ཅིག། ཏེ་ད་རེས་ནཱ་མདུན་ལམ་གྱི་ད་ཟིན་བྲིས་ཅིག་སྲིད་བྱུས་ཅིག་བརྩམས་ཏེ་བཀབ་ནགཔ་གི་བཞག་མི་འདི་གིས་འདི་རང་བཞིན་གྱིས་སྦེ་ཏེ་དཔལ་འབྱོར་གོང་འཕེལ་ཅིག་འགྱོ་འོང་ག་ཟེར་མི་ཅིག་ལགས། ལགས་སོ། ལགས་སོ། མ་པ་ནཱ་ལས་གསུངས་དོ་བཟུམ་སྦེ་ཏེ་རང་བཞིན་གྱིས་འདི་འགྱོ་མི་བཏུབ་ཟེར་ཞུ་ནི་ལགས། ཏེ་མ་པ་འདི་ད་ཚུན་ཚོད་ཏེ་གཅིག་འདི་ཟེར་ཞུ་དགོཔ་ཁག་ཆེ། ཏེ་ད་ཚུན་ཚོད་མ་པ་དཔལ་འབྱོར་ཏེ་ཡར་མ་འགྱོ་འདི་རྩ་དང་པོ་ལས་མེན་པས་ཟེར་ཞུ་ནི། ད་ང་བཅས་ཀྱིས་མཇལཝ་འདྲཝ་ཅིག་འབད་བ་ཅིན་ཏེ་ད་ལོ་10་ཏེ་ལོ་20་གི་ཧེ་མ་ལས་འགོ་བཟུང་སྟེ་གིས་ང་བཅས་ཀྱིས་ལོ་རེ་རེ་བཞིན་དུ་ང་བཅས་ཀྱི་ཏེ་རྒྱལ་ཁབ་ཀྱི་ཏེ་ནང་འཁོད་ཀྱི་འོང་འབབ་ཀྱི་ཤུགས་ཚད་འདི་ཡར་ག་དེ་སྦེ་འགྱོ་དོ་ག། དེ་ལས་དེ་ཚུ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་གི་མི་སྟོབས་འདི་ཚུ་ག་དེ་སྦེ་ཡར་འཕར་ནུག་ག། ག་ར་མཇལ་བལྟཝ་ད་འདི་ཏེ་ང་བཅས་སྐྱོབ་ཆ་ར་འདི་མེན་པས་ཟེར་ཞུ་ནི། ང་བཅས་ཀྱིས་མཇལ་བལྟཝ་ད་ལུ་རྒྱལ་ཁབ་10་དེ་ཅིག་ཏེ་འཛམ་གླིང་ནང་ལུ་གནམ་མེད་ས་མེད་ཏེ་ན་ཧིང་གཞེས་ཧིང་གི་ལོ་10་གི་ནང་འཁོད་ལུ་ཏེ་གཅིག་བ་གཅིག་དྲག་སྦེ་འབད་མི་རྒྱལ་ཁབ་10་དེ་ཅིག་འདུག། དེ་ནང་ལས་སྦོམ་ཡར་བཞག། ཏེ་དཔེར་ན་རྒྱ་ནག་རྒྱལ་ཁབ་སྦོམ་ཤོས་ཀྱི་གྲས་ཁ་ལས་ཏེ་ཁོང་གིས་ལོ་རེ་བརྒྱ་ཆ་15་བརྒྱ་ཆ་16་གི་ཨ་ནི་བཟུམ་གྱི་ཏེ་ཤུགས་སྟོབས་ཡར་འཕར་བའི་གི་དཔེ་འདུག་ཟེར་ཞུ་ནི། ཏེ་ཆུངམ་ལས་འགོ་བ་ཅིན་ཏེ་ད་མཱལ་དིབ་དང་དེ་ལས་ད་ང་བཅས་ར་གི་ཁྱིམ་ཚང་ཏེ་འབར་མ་ལུ་ཨ་ནི་བཟུམ་ཟེར་འདུག། ཏེ་ཨ་ནི་ཚུའི་གྲས་ཁ་ལས་ཏེ་ང་བཅས་འབྲུག་གཞུང་འདི་ཏེ་རུང་བརྒྱ་ཆ་ལས་ཡོདཔ་ཅིག་14་དང་15་འི་བར་ན་ལུ་ཏེ་སྤུས་ཚད་ཡར་འཕར་ཏེ་གིས་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་རུང་གནམ་མེད་ས་མེད་ཏེ་ད་རེས་ཚུན་ཚོད་ཡར་འབབ་ལེ་ཤ་བྱུང་ནུག་ཟེར་ཞུ་ནི། ཏེ་ཨིན་དེ་ར་འབད་ས་ཅིག་རུང་ད་ད་རེས་ཀྱི་གནས་སྟངས་ནང་ང་བཅས་ཀྱིས་མཇལ་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་ནཱ་མཁས་དབང་གིས་ཞུ་དོ་བཟུམ་སྦེ་ཨིན་པས། ད་ང་བཅས་ཀྱི་དུས་རབས་འདི་ནང་ལུ་ཏེ་ད་ཚར་གཅིག་བ་ལོ་གཅིག་བ་ལོ་གཅིག་འཕྲུལ་ཆས་འབད་རུང་རིག་པ་འབད་རུང་ཏེ་གནམ་མེད་ས་མེད་འགྱུར་བཅོས་འདི་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་གྱངས་ཁ་ཐུག་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་རྒྱ་ནག་འདི་ད་ལོ་10་གི་ནང་འཁོད་ལས་ཏེ་འཛམ་གླིང་ནང་ལུ་རྒྱལ་ཁབ་ནང་ལས་སྟོབས་ཤུགས་ཅན་དང་ཏེ་ཕྱུགཔོ་འབད་རུང་ག་ཅི་ར་འབད་རུང་ཏེ་སྦོམ་ཤོས་ཅིག་ནང་མ་ཏེ་ད་དང་པ་འདི་ར་ཁོང་ཐོན་ནི་བཟུམ་ཅིག་འདུག་ཟེར་ཞུ་ནི་སྦེ། ཏེ་ལྷོ་ཁ་ཐུག་བལྟཝ་འདྲཝ་ཅིག་འབད་བ་ཅིན་ཏེ་དེ་དང་བསྟུན་སྦེ་ཏེ་དེ་བ་འདི་ངམ་སྦེ་ད་རུང་ང་བཅས་ར་རྒྱ་ནག་གི་ང་བཅས་ར་རྒྱ་གར་གྱི་རྒྱལ་ཁབ་གནམ་མེད་ས་མེད་སྟོབས་ཤུགས་ཅན་ཏེ་ག་ཅི་ར་འབད་རུང་རིག་པ་ལས་འབད་རུང་ཏེ་གཅིག་བ་གཅིག་དྲག་སྦེ་ཏེ་འཛམ་གླིང་ནང་ལུ་ཏེ་ཨ་མི་རི་ཀའི་ལྟག་ལས་ཐོན་ནི་གི་ཏེ་དེ་སྦེ་ག་ར་གིས་ཏེ་ཟེར་ཞུ་ན་དེ་སྦེ་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་གི་ཏེ་སྦུག་ལུ་ང་བཅས་ཀྱི་ཏེ་འབྲུག་རྒྱལ་ཁབ་འདི་མས། ཏེ་ང་བཅས་ར་ད་ཁོང་དང་འདྲ་འདྲ་འབད་མ་ཚུགས་པའི་འོག་ལས་འདི་ཏེ་དེ་མ་ལུསཔ་ཅིག་འདི་ཏེ་མ་ལུསཔ་ཅིག་འདི་འབད་དགོཔ་གི་ཏེ་གནས་སྟངས་མེན་ན་ཟེར་མནོ་སྦེ་སྦེ་ཏེ་ད་ང་བཅས་ཀྱིས་ད་རེས་ཀྱི་ཏེ་སྤུས་ཚད་འབད་རུང་དེ་ལས་འཆར་སྣང་འབད་རུང་ཏེ་ཨ་ཙི་ཙི་མཐོ་སུ་ཅིག་སྦེ་ར་ཏེ་ང་བཅས་ཀྱིས་དེ་ལུ་རིགཔ་གིམ་འདི་གིས་མཐོ་སུ་ཅིག་སྦེ་ར་ཏེ་དེ་ལུ་སྤུས་ཚད་བསྐྱེད་དགོ་མི་འདི་ཏེ་དོན་དག་གཙོ་བོ་ར་འདི་ཨིན་ཟེར་ཞུ་ནི་སྦེ། ད་དེ་གིས་ད་ཁོ་ར་གི་རང་བཞིན་གྱིས་འདི་ཏེ་འབད་མི་ཚུགས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ནང་ལུ་ཏེ་གཙོ་བོ་ར་ད་འབྱོར་ལྡན་གྱི་ཧོངས་ལས་ཏེ་གཙོ་བོ་འདི་ང་བཅས་ཀྱིས་གསུམ་ལུ་གཞི་བཞག་སྟེ་ཏེ་ཕུལ་ཡི་ཟེར་ཞུ་ནི་སྦེ། ང་བཅས་ཀྱི་ཟིན་ཐོ་འདི་ནང་ལུ་ཏེ་ཨ་རྟག་གི་ད་ཅི་ནཱ་གིས་གསུངས་ཏེ་ཨ་རྟག་གི་འཆར་གཞི་ལྔ་པའི་ནང་འབད་བ་ཅིན་ཏེ་ཕྲང་ཕྲང་ས་ར་ང་བཅས་ཀྱིས་ག་དེ་སྦེ་བཟོཝ་སྨོ་ཟེར་བ་ཅིན་ཏེ་རང་རང་སོ་གི་ལས་ཁུངས་བལྟ་སྟེ་ད་ལས་ཁུངས་སོ་ནམ་ལས་ག་ཅི་ཐོནམ་སྨོ་ཟེར། གློག་མེ་ལས་ག་དེ་སྦེ་འབདཝ་དྲག་ཟེར། དེ་ལས་བསྟན་རྒྱས་ལྷན་ཁག་ལས་ག་དེ་སྦེ་བཙུགས་ཟེར་ཞིནམ་ལས་ཏེ་དེ་ལས་ཨ་ནི་གུ་ལས་ཕར་འཆར་གཞི་བརྩམས་ཡི་ཟེར་ཞུ་ནི། ད་ད་རེས་ང་བཅས་ཀྱིས་འདི་ཏེ་དུམ་གྲ་ཅིག་མ་འདྲཝ་ག་ཅི་ཡོད་ཟེར་བ་ཅིན་ཏེ་ད་ཅི་ནཱ་ལས་ཏེ་མཁས་དབང་གིས་ཞུ་དོ་བཟུམ་སྦེ་ང་བཅས་ཀྱི་མི་དང་བ་ མི་དབང་མངའ་བདག་རིན་པོ་ཆེ་གི་གསུང་བཤད་ཚུ་མ་བཏུབ་བཏུབ་སྦེ་མཇལཝ་ལས་བརྟེན་ཏེ་གིས་སྦེ་གཙོ་བོ་ར་ཏེ་ཨ་ནཱ་འབྱོར་དོན་རྩ་བ་གསུམ་ལུ་ང་བཅས་ཀྱིས་གཞི་བཞག་ཅི། ཏེ་གཅིག་འདི་ཏེ་ང་བཅས་ར་གཞུང་སྐྱོང་གི་ཏེ་རང་ལུགས་ཏེ་གནས་སྟངས་འདི་ཚུ་ཏེ་ཨིང་སྐད་ནང་འབད་བ་ཅིན་ཏེ་ད་གོ་ཝར་ནེནསི་ཨི་ཀོ་སིསི་ཊེམ་ཟེར་མས། དེ་ལས་གཉིས་པ་ཐད་ཁར་སོངམ་ད་ང་བཅས་ར་གི་མི་རློབས་ཀྱི་ཏེ་རྡོག་ཐེག་ཏེ་ད་ང་བཅས་ར་གི་ཨིང་སྐད་ནང་འབད་བ་ཅིན་ཧིའུ་མེན་ཀེ་པི་ཊལ་ཏེ་མི་སྟོབས་འདི་གནམ་མེད་ས་མེད་ཁག་ཆེ་བས་ལགས། ཨ་ནི་མས་ལགས། ཏེ་གསུམ་པ་འདི་ང་བཅས་ཀྱི་འཕྲུལ་རིག་ད་ད་རིས་ནངས་པ་འབད་བ་ཅིན་ཏེ་བརྡ་ཆད་ནང་ལས་མ་བཏུབ་བཏུབ་སྦེ་ཞུ་ཡི། ཏེ་ལོ་གཅིག་བ་ལོ་གཅིག་འཕྲུལ་རིག་མ་འདྲཝ། ཏེ་ཨ་ནི་གསུམ་འདི་ང་བཅས་ཀྱིས་ཨ་ནི་གུ་ཏེ་བློ་གཏད་དེ་གིས་སྦེ་ཨ་ནི་ག་དེ་སྦེ་ཡར་བཏང་ནི་གུ་ཏེ་ང་བཅས་ཀྱིས་སྤུས་ཚད་བསྐྱེདཔ་འདྲཝ་ཅིག་འབད་བ་ཅིན་ཏེ་རང་རང་སོ་གི་ལས་ཁུངས་ཨིན་ལོ། ད་རིས་ངེའི་ས་གོ་ཨིན་ལོ། ཕར་འདི་ཁྱོད་ས་གོ་ཨིན་ཟེར་ཏེ་ནཱ་ལུ་ཏེ་མ་འགྲིག་པའི་ཐོན་དགོཔ་མིན་ནུག་པ་ལགས། ཏེ་ཨ་ནི་གསུམ་འདི་སྤུས་ཚད་མ་བཏུབ་བཏུབ་སྦེ་བཏོན་ཏེ་གིས་སྦེ་ཞིནམ་ལས་ཏེ་སློབ་གྲྭ་ནང་ལས་ར་འགོ་བཟུང་སྟེ་གིས་སྦེ་ཏེ་དེ་ལས་གཞུང་སྐྱོང་ཞི་གཡོག་ལས་བྱེད་ཀྱིས་ཏེ་བཀའ་ཤོག་གནང་སྟེ་ཡོད། ཏེ་ཨ་ནི་ཚུ་གི་ལྟ་སྟངས་འདི་གིས་སྦེ་ང་བཅས་ཀྱིས་ཏེ་གྲུབ་འབྲས་བཏོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྤུས་ཚད་འདི་དོ་རུང་ད་རེས་བ་དྲག་སྦེ་ཏེ་ཡར་རྒྱས་འདི་འགྱོ་ནི་གི་གོ་སྐབས་འདི་མཇལ་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ཏེ་གཙོ་བོ་ར་ཨ་ནི་གུ་ཏེ་ད་དམིགས་གཏད་འདི་ཨ་ནི་གུ་བསྐྱེད་དེ་གིས་སྦེ་ཏེ་ཟིན་བྲིས་འདི་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ལགས། ཏེ་འདི་ནང་ལུ་མ་པ་དོན་ཚན་ཁག་ཆེ་ཏོག་ཏོ་ད་ལྟོ་ཁྲི་འཛིན་གྱིས་མི་མང་ལུ་ཞུ་དོ་བཟུམ་སྦེ་ར་ད་ཁག་གསུམ་འདུག། འདི་ད་མ་པ་ཁ་གསལ་རྐྱབ་སྟེ་གིས་སྦེ་ང་གོ་སྐབས་ལེན་ཏེ་གིས་སྦེ་ཏེ་ཞུ་འོང་ཞུ་ནི་ལགས། གཅིག་ནཱ་མཁས་དབང་ལུ་ཅིག་ཞུ་དགོ་ནི་མས། གཅིག་ནཱ་རྒྱལ་ཡོངས་ལས་བྱེད་ཚོགས་ཆུང་ཁ་ཐུག་ལས་ཟིན་བྲིས་འདི་ནང་ལུ་ག་དེ་སྦེ་བཀོད་དེ་གིས་སྦེ་འདུག་གོ་ཟེར་བ་ཅིན་ད་ང་བཅས་ར་གི་འབྲུག་རྒྱལ་ཁབ་འདི་2030གི་ནང་ལས་ཏེ་ནང་འཁོད་ཀྱི་འོང་འབབ་མཐོ་ཤོས་ཨིན་མི་གི་རྒྱལ་ཁབ་ཅིག་བཟོ་ནི་ཟེརཝ་ད་ལུ་ཏེ་འོས་འབབ་ལེགས་ཤོམ་སྦེ་ར་གཟིགས་ཏེ་གིས་སྦེ་ཨིན་ན། ཏེ་ད་མི་གཅིག་དང་གཉིས་ལུ་གྲོས་བསྟུན་སྦེ་རང་གི་བསམ་འཆར་རེ་བཀོད་དེ་གིས་སྦེ་དེ་ནང་ལུ་ཏེ་ཁབ་ཀུ་ནགཔ་ཅིག་བཀལ་བཞག་བཞགཔ་ཨིན་ན་ཟེར་མི་ཅིག་ལགས། དེ་མེན་ཏེ་དེ་ནང་འཇོག་ཕུང་ཅིག་དགོ་པས་པ་ལགས། ལགས་སོ་ལགས་བསོད་ནམས། ད་ཅི་ནཱ་མཉམ་རོགས་ཀྱིས་ཞུ་མི་དང་འབྲེལ་བ་ཡོད་འདུག། ད་ང་བཅས་ཀྱིས་མདུན་ལམ་གྱི་ཡིག་ཆ་ཅིག་བཟོ། ཏེ་འདི་གཞུང་ལུ་ཕུལ། གཞུང་གིས་འདི་ཆ་འཇོག་ཅིག་མཛད་འབད་རུང་ར་རང་བཞིན་གྱིས་གྲུབ་འབྲས་དང་ཤུལ་འདི་མི་ཐོན་ལགས། ལགས། ཏེ་ཨ་ནི་ཤུལ་ཐོན་ནི་གི་ཐབས་ལམ་འདི་ག་ཅི་དགོ་པས་ཟེར་དང་པ་ག་ཏེ་འགྱོ་ནི་ན་གི་ཕྱོགས་འདི་ངོ་ཤེས་དགོ་པས། དེ་ལས་ལོ་ག་དེམ་ཅིག་ནང་ལུ་ག་ཏེ་ལྷོད་ནི་གི་ན་གི་དམིགས་གཏད་ཅིག་བསྐྱེད་དགོ་པས་སྨོ་ལགས། དེ་ལས་ཨ་ནཱ་ལྷོད་ནི་གི་ཐབས་ལམ་ཐབས་རིག་འདི་ཚུ་སྟོན་དགོ་པས་པ་ལགས། ཏེ་ནཱ་ལས་གསུང་མི་འདི་ང་བཅས་ཀྱིས་བཞག་མི་གི་དམིགས་གཏད་འདི་མེན་ལགས། ང་བཅས་ཀྱིས་ཏེ་ང་བཅས་ཀྱིས་ཟེརཝ་ད་ང་བཅས་ར་གིས་ཏེ་ཨ་ནེ་སྦེ་ར་ཧང་སྟོང་སྦེ་བཏོན་བཏོན་མི་བསམ་འཆར་མེན། ད་ཅི་གོང་ལུ་ཞུ་ཞུ་བཟུམ་སྦེ་ག་ཏེ་ལུ་ཡང་བསྟུན་གྲོས་ཞུ་སྟེ་གིས་སྦེ་ཕྱོགས་ལྷབ་སྟེ་གིས་སྦེ་ཏེ་ང་བཅས་ཀྱི་འབྲུག་པའི་གི་རྒྱལ་ཁབ་ཀྱིས་འབད་ཚུགསཔ་ག་ཅི་འདུག་ཟེར་བ་ཅིན་2030ནང་ལུ་ཆེ་མཐོའི་གི་གནས་རིམ་འོང་འབབ་ཆེ་མཐོའི་གི་གནས་རིམ་ནང་ལུ་ལྷོད་ཚུགས་པ་ཅིན་ཟེར་ཨིན་ལགས། འོང་འབབ་མཐོ་ཤོས་མེན་ལགས་སློབ་དཔོན་བསོད་ནམས། ལགས། རོགས་ད་ལྟོ་རྒྱལ་ཁབ་གོང་འཕེལ་འགྱོ་ཚར་ཚར་བའི་གི་དཔལ་འབྱོར་ལུ་མནོ་བསམ་བཏང་པ་ཅིན་མི་སྒེར་གྱི་འོང་འབབ་ལོ་གཅིག་ལུ་ཌོ་ལར་སྟོང་ཕྲག་70 80ཨ་ནི་སྦེ་ཡོད་ལགས། ཡུ་རོབ་ཀྱི་རྒྱལ་ཁབ་མང་ཤོས་ཨ་ནི་སྦེ་ཨིན། ཐ་ན་ནཱ་ཨེ་ཤི་ཡ་ནང་ལུ་སིང་ག་པུར་ལུ་ཧོང་ཀོང་ལུ་ཚུ་མནོ་བསམ་བཏང་རུང་ལོ་གཅིག་ནང་ལུ་ཌོ་ལར་སྟོང་ཕྲག་60ལྷག་སྟེ་གིས་སྦེ་ཐོབ་མི་ཨིན་ལགས། ང་བཅས་ཀྱི་ད་ལྟོ་གི་དམིགས་གཏད་འདི་འབྲུག་པའི་མི་འདི་ཚུ་གིས་ཌོ་ལར་སྟོང་ཕྲག་12ཐོབ་ཚུགས་པ་ཅིན་ཟེར་རེ་ཆ་འདི་ཨིན་ལགས། 2030གི་ནང་ལུ། འདི་སྟོང་ཕྲག་12འདི་ག་ཅི་གཞི་བཞག་ཅི་ཟེར་བ་ཅིན་འཛམ་གླིང་དངུལ་ཁང་གིས་ཆེ་མཐོའི་དཔལ་འབྱོར་གྱི་གནས་རིམ་ནང་ལྷོད་དགོ་པ་ཅིན་འོང་འབབ་ཆེ་མཐོའི་གི་རྒྱལ་ཁབ་ལྷོད་དགོ་པ་ཅིན་སྟོང་ཕྲག་12736དེ་ཅིག་ཐོབ་དགོ་པས་ལགས། ཨ་ནི་ཚུན་ཚོད་ང་བཅས་འབྲུག་པའི་ཏེ་ནང་འཁོད་ཀྱི་འོང་འབབ་འདི་ཐོན་ཚུགས་པ་ཅིན་ཟེར་རེ་ཆ་འདི་བསྐྱེད་པས་ལགས། ཨ་ནི་འབདཝ་ད་ཨ་ནི་དམིགས་གཏད་གནམ་མེད་ས་མེད་མཐོ་དྲགས་དྲགས་མེན་ལགས། རོགས་སྟོང་ཕྲག་60 70 80མེན་པས་ལགས་ཤེས་པས། ང་བཅས་སྟོང་ཕྲག་12ཚུན་ཚོད་ཅིག་རེ་ཆ་བསྐྱེད་སྦེ་ཏེ་ལཱ་ཅིག་འབད་སྦེ་2030ནང་ལུ་ཏེ་མི་སྒེར་ངོ་རྐྱང་གི་སྨོ་ལགས། ད་རྒྱལ་ཁབ་ཀྱི་ཨ་ནི་ད་སྙན་གསན་མི་འདི་ཚུ་ལུ་གསལ་བཤད་ཞུ་དགོ་པས་ལགས། སྤྱིར་བཏང་རྒྱལ་ཁབ་ཀྱི་ཏེ་ཡོངས་བསྡོམས་ཀྱི་འོང་འབབ་འདི་ང་བཅས་མི་གི་གྱངས་ཁ་དང་འཁྲིལ་ཏེ་སྦེ་བགོ་བཤའ་རྐྱབ་བཏང་པ་ཅིན་ཏེ་ཌོ་ལར་སྟོང་ཕྲག་12དེ་ཅིག་ང་བཅས་ར་གི་ད་དངུལ་ཀྲམ་གུ་འབད་བ་ཅིན་འབུམ་བརྒྱད་འོང་ལགས། འདི་ཅིག་གི་རྩིས་འོང་ནི་མས་ལགས། ཏེ་ད་རྒྱལ་ཁབ་ཡོངས་བསྡོམས་འབད་བ་ཅིན་ང་བཅས་ཀྱི་ཏེ་འབུམ་བདུན་དང་ཕྱེད་ཀྱི་མེན་ཐེར་འབུམ་འབུམ་བདུན་དང་ཕྱེད་ཀྱི་རྩིས་ཏེ་དམིགས་གཏད་བསྐྱེད་དེ་ཡོད་ཞུ་ནི་ལགས། འདི་གནམ་མེད་ས་མེད་མཐོ་བའི་གི་དམིགས་གཏད་འདི་མེན་ལགས། ཏེ་ད་ཨིན་དེ་འབད་རུང་ཏེ་འདི་སྒྲུབ་ནི་གི་ལམ་འདི་འདི་སྒྲུབ་ནི་གི་ཏེ་གནས་སྐབས་འདི་ང་བཅས་ར་གིས་མ་བཏོན་ལཱ་མ་འབད་བ་ཅིན་འདི་ནང་མི་ལྷོད་ལགས། ཏེ་ཨ་ནི་འབདཝ་ད་ལུ་ད་ལོ་དགུ་དེ་ཅིག་ལྷག་མ་ལུས་ཏེ་ཚ་གྱང་སྟོན་དགོཔ་ཡོད་ཞུ་ནི་ལགས། ལགས། ལགས། ད་ལྟོ་ནཱ་ལུ་མཇུག་ར་ཁྲི་འཛིན་ལུ་ལགས། ད་ཅི་ད་མ་པ་འདི་བཟུམ་མའི་གི་ང་བཅས་ར་ག་ཅི་ར་འབད་རུང་ཏེ་ལཱ་བཀོད་ས་གཡོག་བཀོད་ས་གི་ཏེ་ལག་ཆ་བཟུམ་སྦེ་ཅིག་ཏེ་དགོ་ར་དགོ་པས། ཏེ་ཅིག་དམིགས་གཏད་ཅིག་ཡང་ཁག་ཆེ་བས་ལགས། དཔག་ཚད་འདི་ཏེ་གནམ་མེད་ས་མེད་ལེགས་ཤོམ་མས། ཨིན་དེ་ར་འབད་རུང་ད་རེས་ཀྱི་ནཱ་གི་ཟིན་བྲིས་དང་འཁྲིལ་སྦེ་འབད་བ་ཅིན་དུས་རབས་21པའི་གི་ནང་ལུ་དཔལ་འབྱོར་གྱི་དེ་ནང་ལུ་དོན་ཚན་འབད་རུང་ཏེ་ཐི་མེ་ཊིག་ཟེར་ཏེ་དེ་ནང་ལུ་གི་ཁག་ཆེ་ཤོས་དེ་ར་གསུམ་ད་ཅི་ནཱ་གི་མི་མང་ལུ་ཞུ་སྟེ་ཨ་ནི་ཚུ་འདི་ད་ག་དེ་སྦེ་གཞི་བཞག་སྟེ་གི་འབད་འབདཝ་ཨིན་ན་ཟེར་ལགས། གཞུང་སྐྱོང་ཟེར་གཞུང་སྐྱོང་དང་འབྲེལ་ཏེ་གི་སྦེ་ཅིག་སྒྲིག་མཐུན་མཐུན་འགྱུར་འདི་ཚུ་གི་ཨིན་མས་པ་ལགས། ཕྱག་ལཱ་གནང་ཐངས་ཀྱི་ནང་འདི་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་ལགས། ད་དེ་མ་པ་ཏེ་ད་ང་བཅས་ཀྱི་བརྗོད་དོན་གཙོ་བོ་གསུམ་མའི་ནང་ལས་ཏེ་གཅིག་འདི་དང་པ་ར་འདི་གཞུང་སྐྱོང་འདི་གནམ་མེད་ས་མེད་ཏེ་ཁག་ཆེ་བའི་རྗེས་ཟེར་ཞུ་ནི། ད་གཞུང་སྐྱོང་འདི་ཏེ་དེ་ང་བཅས་ཀྱིས་ད་ད་རེས་སྐྱོབ་ཆོག་སྦེ་ལུས་ཏེ་གི་སྦེ་སྐྱོ་ཁུ་རྐྱབ་དགོ་ཟེརཝ་མེན་ཟེར་ཞུ་ནི། ཏེ་གཞུང་སྐྱོང་འདི་མ་པ་ང་བཅས་ཀྱི་སྤྱིར་བཏང་གི་ཏེ་འཛམ་གླིང་ནང་ལུ་ཏེ་རུང་ད་ཊེན་སི་པེ་རེན་སི་ཨིན་ཊར་ནེ་ཤ་ནཱལ་ཟེརཝ་མས། ཏེ་ག་ཅི་ར་འབད་རུང་ང་བཅས་ར་ངན་ལྷད་བཀག་དམ་གྱི་འབད་རུང་དེ་ལས་གཞུང་སྐྱོང་ལེགས་ལྡན་གྱི་སྐོར་ལས་འབད་རུང་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་རྒྱལ་ཁབ་ཡོདཔ་ཅིག་150་གི་གྲས་ཁ་ལས་ཏེ་ཡོདཔ་ཅིག་25། ཏེ་གནམ་མེད་ས་མེད་རུང་ཡང་ཏེ་ད་གནམ་མེད་ས་མེད་གཞན་དང་མ་འདྲཝ་སྦེ་ང་བཅས་ཀྱིས་གྲུབ་འབྲས་དེ་སྦེ་བཏོན་ནུག་ཟེར་ཞུ་ནི། ད་དེ་མཇལཝ་ད་ལུ་ཏེ་དེ་བཟུམ་གྱི་ང་བཅས་ཀྱིས་གྲུབ་འབྲས་བཏོན་ད་འདྲཝ་ཅིག་འབད་བ་ཅིན་ཏེ་དེ་དང་བསྟུན་མི་གི་ཕྱིའི་རྒྱལ་ཁབ་ལས་མ་རྩ་འབད་རུང་འོང་ནི་མས་པ་ལགས། ཏེ་རྒྱལ་ཁབ་གཞན་ཁར་འབད་བ་ཅིན་ཨའོ་ད་རྒྱལ་ཁབ་ཨ་ནི་ནང་ལུ་ངན་ལྷད་བཀག་དམ་སྦེ་མང་། དེ་ལས་ལཱ་འབད་རུང་གྲུབ་འབྲས་བཏོན་མི་ཅིག་མེད། ཨ་ནི་འབདཝ་ད་ང་བཅས་མ་རྩ་བཙུགས་རུང་དེ་ང་བཅས་ཉེན་ཁ་སྦོམ་འདུག་མི་བཙུགས། ད་རུང་འབྲུག་ལུ་བཟུམ་ཅིག་འབད་བ་ཅིན་ད་གཅིག་འདི་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ཨིན་མས། གཉིས་པ་ཐད་ཁར་སོངམ་ད་ཏེ་དེ་ནང་ལུ་ག་ཅི་ར་འབད་རུང་གནམ་མེད་ས་མེད་ཏེ་འོང་འབབ་ཆེ་ཡོང་འབབ་ཏེ་གནམ་མེད་ས་མེད་ཏེ་བརྟན་ཏོག་ཏོ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་མ་རྩ་བཙུགས་དགོ་པས་ཟེར་འོང་དགོཔ་ཨིན་མས་པ་ལགས། ཏེ་ཨ་ནི་མ་བརྗེད་ཟེར་ཞུ་ནི། ཏེ་འདི་ག་ཅི་སྦེ་ཨིན་ན་ཟེར་བ་ཅིན་དེ་ནང་ལུ་མ་པ་དོན་དག་སྦོམ་འདི་ཏེ་གནམ་མེད་ས་མེད་མེད་རུང་ར་ཏེ་ད་གཅིག་འདི་ད་ང་བཅས་ར་གི་སྲིད་བྱུས་ལས་འབད་རུང་ག་ཅི་ལས་འབད་རུང་བརྩམ་ནི་འདི་ཧིང་སངས་ས་སྦེ་ལེ་ཤ་ཡོད་རུང་ར་ཏེ་ཐ་ན་ཏེ་མ་པ་མ་ད་རྟིང་ཟློག་ཁར་རིལཝ་ད་ང་བཅས་ཀྱི་ལཱ་འདི་ཏེ་ས་ཁར་ལུ་འབད་དགོཔ་གི་ཏེ་དུས་སྐབས་གུ་ལྷོདཔ་ད་ལུ་ཏེ་ད་ང་བཅས་ར་གི་ཤོག་གུ་གི་ལམ་ལུགས་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཏེ་མཇལ་ཡི་ཟེར་ཞུ་ནི་མས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རུང་ཝརལཌ་བེངཀ་གིས་མས་འཛམ་གླིང་དངུལ་ཁང་གིས་འབད་རུང་ཡང་ཏེ་ད་ང་བཅས་ར་གི་རྒྱལ་ཁབ་སོ་སོ་ནང་ལུ་ཏེ་ལཱ་འབདཝ་ད་སྟབས་བདེ་ཏོག་མ་བདེཝ་གི་ཏེ་དེ་ཚུ་ཁོང་གིས་ཞིབ་དཔྱད་འབད་བལྟཝ་ད་འབྲུག་ལུ་ནང་ལུ་འདི་ད་རུང་ཡུན་བརྟན་གྱི་སྲིད་བྱུས་འདི་གནམ་མེད་ས་མེད་ལེགས་ཤོམ་སྦེ་མཇལཝ་མས་ཟེར་ཁོང་གིས་དེ་སྦེ་ཞུ་སྟེ་འདུག་ལགས། ཨ་ནི་འབདཝ་ད་ལུ་ཁྲལ་གྱི་སྲིད་བྱུས་འདི་ཏེ་ལཱ་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཤོག་གུ་གི་ལཱ་གནམ་མེད་ས་མེད་མང་ཧེ་ཏེ་འབད་དགོཔ་ལེ་ཤ་ཐོན་ཏེ་འདུག་ཟེར། དེ་ལས་གྲོས་བསྟུན་འབད་དགོ། དུས་ཡུན་ཏེ་ཞག་གུ་ཧབ་ཏ་ཧབ་ཏ་གུ་ཟླཝ་བཀལ་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་སྟབས་མ་བདེཝ་ལེ་ཤ་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཕྱིའི་རྒྱལ་ཁབ་ཀྱི་མ་རྩ་འདི་ཚུ་མ་ལྷོདཔ་གི་ནང་མོ་མི་གི་དོན་དག་འདི་དེ་མས་ཟེར་ལགས། ཏེ་ཨ་ནི་གུ་ད་ང་བཅས་གཙོ་བོ་ར་ད་ང་གཞན་མི་གཉིས་གུ་གནམ་མེད་ས་མེད་ཏེ་མི་ཞུ། ད་གཙོ་བོ་ར་ཨ་ནི་འདི་ད་ཁག་ཆེཝ་ལས་བརྟེན་ཏེ་གིས་ང་བཅས་གཞུང་སྐྱོང་གི་རང་ལུགས་འདི་གི་ཏེ་གནས་སྟངས་འདི་གནམ་མེད་ས་མེད་ཧིང་སངས་ས་བཟོ་དགོཔ་འདི་ཏེ་ད་རེས་ཀྱི་ཏེ་ང་བཅས་ར་ཁ་ཆེ་གི་ཏེ་གནམ་མེད་ས་མེད་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་ཤོག་འདི་ཚུ་ཡང་གནང་། ཏེ་ཞི་གཡོག་གི་ལེགས་བཅོས་དང་ལེགས་བསྒྱུར་འདི་ཚུ་ཡང་ཏེ་བཀའ་གནང་བའི་ལས་བརྟེན་ཏེ་གིས་སྦེ་ཏེ་ཨ་ནི་གིས་གནམ་མེད་ས་མེད་ཏེ་ཕན་ཐོགས་སྦོམ་ཅིག་བྱུང་ནི་གི་ཏེ་ད་ང་བཅས་གོ་སྐབས་མཇལ་ཡི་ཟེར་ཞུ་ནི་ཨིན་ལགས། ལགས། ཏེ་ད་དཔྱེ་འབད་བ་ཅིན་ཏེ་ད་ང་བཅས་ཀྱི་ད་དཔེར་ན་ང་བཅས་ཀྱི་ལྟ་བཤལ་གྱི་ནང་ལས་སྲིད་བྱུས་དང་འཁྲིལ་འབད་བ་ཅིན་ཏེ་ད་རུང་ད་མགྱོནམ་ཅིག་ང་བཅས་སྤུ་ན་ཁ་ཏེ་འོངམ་འདྲཝ་ཅིག་འབད་བ་ཅིན་ཏེ་ད་འདི་ནང་ལུ་སྲིད་བྱུས་ཀྱི་ལམ་ལུགས་མ་འདྲཝ་ལས་བརྟེན་ཏེ་གིས་སྦེ་སྤུ་ན་ཁ་འགྱོ་ཆོག་པས་མགར་ས་འགྱོ་མི་ཆོག་པས། ཏེ་མགར་ས་འགྱོ་ཆོག་པས་དེ་ལས་ལ་ལུ་ཅིག་མར་དབང་འདུས་ཕོ་བྲང་འགྱོ་མི་ཆོག་པས། ཏེ་ཨ་ནི་ཚུ་ཏེ་ད་རྟིང་གི་ང་བཅས་ཀྱིས་ཕར་དང་ཚུར་བསྟུན་གྲོས་རྐྱབ་སྟེ་འབད་བ་ཅིན་ཏེ་དེ་གི་གཙོ་བོ་ར་འབྱུང་ཁུངས་དང་དོན་དག་འདི་ག་ཅི་སྦེ་ཨིན་ན་ཏེ་དེ་གསལ་རི་རི་ཅིག་ག་གིས་གསུང་ནི་མིན་ནུག་ཟེར་ཞུ་ནི་ཨིན། ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་མ་པ་ང་བཅས་སྤྱིར་བཏང་གི་སྦེ་ཏེ་གཞུང་སྐྱོང་རང་ལུགས་ཟེར་ཏེ་ཞུཝ་ཨིན། ཏེ་ཨ་ནི་ཚུ་སེལ་དགོཔ་འདི་ནཱ་ལས་མར་ལུ་ཏེ་ད་ང་བཅས་ཀྱིས་མདོར་བསྡུས་སྦེ་འབདཝ་ད་ཏེ་ལུ་ཅིག་121་ཀྱི་ང་བཅས་ཀྱི་ནཱ་ལས་ཕར་གྱི་ལས་རིམ་ཏེ་ད་ཨ་ནེམ་ཅིག་ཐོནམ་མས། ཏེ་ཨ་ནི་ཚུ་འདི་ཏེ་མ་སེལཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་ནཱ་ལས་ཏེ་ཞུ་དོ་བཟུམ་སྦེ་མས། ང་བཅས་ཀྱི་དུས་རབས་21་གི་མདུན་ལམ་འདི་ཏེ་ད་གདོང་ལེན་འབད་བར་ལཱ་ཁག་བཏང་འོང་ཟེར་ཞུ་ནི་ཨིན་ལགས། ལགས་སོ། མཁས་དབང་གི་ཁ་ཐུག་ལས་འགོ་བཙུགས་ནི་མས་ལགས། ད་ཅི་ད་ང་བཅས་ར་གི་མི་སྟོབས་ཟེརཝ་ད་ལུ་ག་ནི་བ་ཁག་ཆེ་བའི་གི་དོན་ཚན་ཅིག་མས་པ་ལགས། ད་འདི་ནང་ལུ་འབྲུག་རྒྱལ་ཁབ་ནང་ལུ་འདི་མི་རློབས་ག་ནི་བ་ཆུང་མི་ས། ད་འདི་གི་ནང་ལས་མང་ཤོས་ཅིག་འདི་ལྟ་བུ་ནོར་བུ་ང་བཅས་ཀྱིས་ཞིབ་འཚོལ་ཚེ་འབད་རུང་སྙན་ཞུ་འབད་རུང་ད་མང་ཤོས་ན་གཞོན་ཨིན་མས་ན་ཆུང་ཨིན་མས་ཟེར་མས། ད་འདི་ག་དེ་སྦེ་ཚུད་ཚུདཔ་ཨིན་ན་ཟེར་མི་ཅིག་ལགས། ཏེ་འདི་གི་དཔལ་འབྱོར་གྱི་ཡར་རྒྱས་ཀྱི་དོན་ལུ། ལགས་སོ། ད་ང་བཅས་དཔལ་འབྱོར་མདུན་ལམ་ནང་ལུ་དམིགས་གཏད་གཙོ་བོ་གཉིས་བཞགཔ་ད་ལུ་དང་པ་འདི་ད་ཅི་ཞུ་མི་གི་ཏེ་རྒྱལ་ཁབ་ནང་གི་འོང་འབབ་ཡོངས་བསྡོམས་འདི་ཨིན། ཏེ་འདི་ད་ཅི་ཞུ་དོ་བཟུམ་སྦེ་ང་བཅས་ར་མི་སྒེར་གྱི་འོང་འབབ་ཡོངས་བསྡོམས་འདི་ཏེ་ད་ལྟོ་ཌོ་ལར་3000་དེ་ཅིག་ཡོད་མི་འདི་ཌོ་ལར་12000་དེ་ཅིག་ཚུན་ཚོད་བསྐྱེད་ཚུགས་པ་ཅིན་དེ་ལས་ཏེ་ཆེ་མཐོའི་གི་འོང་འབབ་གནས་ཚད་ནང་ལྷོད་ནི་མས་ཟེར། ཏེ་དམིགས་གཏད་གཉིས་པ་འདི་ཁག་ཆེ་ཤོས་འདི་ར་ལཱ་གཡོག་འདི་ཨིན་ལགས། ད་རེས་ནངས་པ་ང་བཅས་ར་ན་གཞོན་འདི་ཚུ་ལཱ་གཡོག་མེད་པའི་གི་སྐབས་སྟབས་མ་བདེཝ་ཐོན། ཏེ་ལཱ་གཡོག་མེདཔ་ལུ་བརྟེན་ཏེ་གིས་སྦེ་འོང་འབབ་མེདཔ་འགྱོཝ་མེན་པ་ལགས། ལཱ་གཡོག་མེདཔ་ལུ་བརྟེན་ཏེ་གིས་སྦེ་དཔལ་འབྱོར་གོང་འཕེལ་འགྱོ་མི་ཚུགས་པས་ལགས། ཏེ་ཕྱི་ཁར་འགྱོ་མི་འདི་ཚུ་གཙོ་བོ་ལཱ་གཡོག་ རང་གི་བསམ་རྫོགསཔ་ཅིག་རང་གི་སེམས་དགའ་བའི་ལཱ་གཡོག་འདི་གནང་མ་ཐོབ་པ་ཨིན་མས་པ་ལགས། ཏེ་ཨ་ནི་འབད་ནི་འདི་ང་བཅས་ཀྱི་དམིགས་གཏད་གཉིས་པ་འདི་ཏེ་2030གི་ནང་འཁོད་ནང་ལུ་ལཱ་གཡོག་ཐེབས་100000དེ་ཅིག་བཏོན་དགོ་ཟེར་དམིགས་གཏད་འདི་བཞག་སྟེ་ཡོད་ལགས། ཏེ་འདི་ག་ཅི་སྦེ་བཞགཔ་སྨོ་ཟེར་བ་ཅིན་ད་ལྟོ་ང་བཅས་ར་འབྲུག་པའི་གི་མི་སྟོབས་མནོ་བསམ་བཏང་པ་ཅིན་མང་ཤོས་ཅིག་ན་གཞོན་ཨིན་ལགས། ད་ལྟོ་སློབ་གྲྭ་ནང་ལུ་ཆོས་ལྷབ་སྡོད་མི་ར་མི་100000ལྷགཔ་ཅིག་འདུག། ད་ཨ་ནི་ཚུ་གི་ནང་ལས་ལོ་10གྱི་རྒྱབ་ཁར་ག་དེམ་ཅིག་མ་ཐོན་རུང་མི་100000དེ་ཅིག་སློབ་གྲྭ་ནང་ལས་ཐོན་སྦེ་ལཱ་གཡོག་འཚོལ་ནི་གི་འགོ་བཙུགས་འོང་ལགས། ད་ག་ར་གིས་འདི་ལཱ་གཡོག་མི་འཚོལ་འོང་། ཨིན་དེ་འབད་རུང་ག་དེམ་ཅིག་སྦེ་ད་100000གི་ནང་ལས་100000གིས་ལཱ་གཡོག་འཚོལ་རུང་ར་ཏེ་ལཱ་གཡོག་བཟོ་དགོ་པས་པ་ལགས། ལཱ་གཡོག་བྱིན་ནི་གི་གནས་སྟངས་དགོ་པས་པ་ལགས། ཨ་ནི་འབད་ནི་ང་བཅས་དམིགས་གཏད་གཅིག་འདི་ཁག་ཆེ་ཤོས་ལཱ་གཡོག་ཐེབས་100000འདི་གསརཔ་བཟོ་ཚུགས་དགོ་པས་ཟེར། ཏེ་ཨ་ནི་བཟོ་ནི་གི་ཐབས་ལམ་སྦེ་ཏེ་མ་པ་ང་བཅས་ནཱ་ལས་ཏེ་གྲོས་འབུལ་121དེ་ཅིག་ཡོད་ལགས། འདི་ནང་ན་ལེ་ཤ་ཚུད་དེ་ཡོད། ཏེ་ཤུལ་ར་ཏེ་འདི་གི་ཐབས་ལམ་ཤེས་རིག་གི་སྲིད་བྱུས་མ་འདྲཝ་ཤེས་རིག་གི་ལས་རིམ་མ་འདྲཝ་ག་དེ་སྦེ་འབད་དགོཔ་ཨིན་ན། དེ་བཟུམ་སྦེ་ར་བཟོ་རིག་སྦྱོང་བརྡར་གྱི་སྲིད་བྱུས་དང་ལས་རིམ་འདི་ཚུ་མ་འདྲཝ་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་བཀོད་དེ་ཡོད་ཞུ་ནི་ལགས། ལགས་ལགས་ལགས། ད་ཅིག་ད་ཁྲི་འཛིན་གྱི་ཁ་ཐུག་ལས་ལགས། ད་འདི་ད་རིགས་འགྲེ་འདི་གིས་སྦེ་ཁག་ཆེ་ཤོས་ཅིག་འདི་ཏེ་མ་པ་ཏེ་འདི་ལྟ་བུ་ན་བུ་ཏེ་ཏེ་ཁྲལ་ཁྲལ་སྦེ་ར་ཏེ་མི་དབང་མངའ་བདག་རིན་པོ་ཆེ་གི་མཚན་འདི་ང་བཅས་ཀྱིས་ཏེ་བརྗེད་དགོ་ནི་མས། ཏེ་ཅིག་འཕྲུལ་རིག་གི་སྐོར་ལས་གནམ་མེད་ས་མེད་བཀའ་སློབ་བཟང་པོ་ལམ་སྟོན་ཁག་ཆེ་བའི་སྐོར་ལས་མི་མང་ལུ་དེ་སྦེ་གསུངས་འབདཝ་ད་ལུ་ཏེ་ད་རེས་ཀྱི་འདི་ནང་ལུ་ཡང་ཏེ་འཕྲུལ་རིག་གོང་འཕེལ་དང་དེ་གི་མཐུན་རྐྱེན་ཡར་རྒྱས་ཀྱི་འདི་ཚུ་དེ་གི་སྐོར་ལས་ཏེ་ཚུད་དེ་འབད་དོ། འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ། ཏེ་ད་ང་བཅས་ཀྱི་བརྗོད་དོན་གསུམ་པ་ནང་ལས་ཏེ་ད་ཅིག་འཕྲུལ་རིག་འདི་གནམ་མེད་ས་མེད་ཏེ་ཁག་ཆེ་བའི་རྗེས་ཟེར་ཞུ་ནི། ཏེ་འབདཝ་ད་འདི་ནང་ལུ་ཏེ་གཙོ་བོ་ར་འཕྲུལ་རིག་དང་མི་སྟོབས་དེ་ལས་གཞུང་སྐྱོང་ཨ་ནི་གསུམ་འདི་ཏེ་ཁྲག་དང་ཨོམ་བཟུམ་སྦེ་ར་ཏེ་འགྱོཝ་མས་ཟེར་ཞུ་ནི་མས། ཏེ་ག་ཅི་སྨོ་ཟེར་བ་ཅིན་མི་སྟོབས་འདི་སྤུས་ཚད་འདི་ལེགས་ཤོམ་སྦེ་བཟོ། དེ་གི་རྒྱབ་སྐྱོར་འདི་འཕྲུལ་རིག་གིས་གནང་འབད་བ་ཅིན་ཏེ་གཞུང་སྐྱོང་འདི་ལེགས་ཏེ་ཏེ་མི་སེར་ལུ་ཞབས་ཏོག་ཞུ་རུང་ར་ཏེ་གུ་ཡངས་ཏོག་ཏོ་ཧིང་སངས་ས་ལེགས་ར་འགྱོཝ་མས་པ་ལགས། ད་ཨ་ནི་འབད་ནི་འདི་གིས་ཏེ་བཀའ་གནང་བཞིན་དུ་ཨ་ནི་འདི་ང་བཅས་གནམ་མེད་ས་མེད་ཁག་ཆེ་བའི་རྗེས་ཟེར་ཞུ་ནི་སྦེ། ད་འདི་གུ་འཕྲུལ་རིག་དང་ཏེ་ད་ང་བཅས་ཀྱི་མི་སྟོབས་འདི་ག་དེ་སྦེ་ང་བཅས་ཀྱིས་དེ་གཉིས་གཅིག་ཁར་འདྲེས་ཏེ་གིས་སྦེ་ཏེ་འདི་ནང་ལུ་བཙུགས་ཅི་ཚུད་ཅི་ཟེར་བ་ཅིན་ཏེ་ད་ཅི་མ་པ་ནཱ་ལས་ཞུ་ཡི། ཏེ་ང་བཅས་ཀྱི་གཙོ་བོ་ར་ད་ང་ན་གཞོན་གྱི་འབྲས་བུ་འདི་མས་པ་ལགས། ང་བཅས་རའི་རྒྱལ་ཁབ་ནང་ལུ་རྩིས་ཁྲ་ལས་བལྟཝ་ད་ལུ་2022ལས་2047གྱི་བར་ན་ཀོ་ལུ་རྒྱལ་ཁབ་འདི་ནང་ལུ་ན་གཞོན་གྱི་གྱངས་ཁ་མཐོ་ཤོས་འདི་ར་ཨ་ནཱ་འོང་ནི་མས་ལགས། ཏེ་ཨ་ནི་འདི་རྒྱལ་ཁབ་ག་ར་ཨིན་ས་ཅི་རུང་ཚར་གཅིག་ལས་བརྒལ་མི་འོང་མས་ལགས་ཨ་ནི་འབྲས་བུ་འདི། ཏེ་དཔེར་ན་ང་བཅས་ཤིང་འབྲས་འབད་བ་ཅིན་ལོ་རེ་ཚར་རེ་ཚོགས་པས། དེ་འབདཝ་ད་ཨ་ནི་ན་གཞོན་གྱི་འབྲས་བུ་འདི་རྒྱལ་ཁབ་ག་ར་འབད་རུང་ཚར་གཅིག་མས། ཨ་ནི་འདི་ང་བཅས་ཀྱིས་ཆུད་ཟོས་མ་བཏངམ་ཏེ་གནམ་མེད་ས་མེད་དེ་ལུ་བརྩོན་ཤུགས་བསྐྱེད་དེ་འབད་དགོཔ་ཁག་ཆེ་ཟེར་ཞུ་ནི་སྦེ། ཏེ་ཨ་ནི་འབདཝ་ལས་བརྟེན་ཏེ་ད་དེ་བརྩོན་ཤུགས་བསྐྱེད་དེ་གི་སྤུས་ཚད་འདི་ག་ཅི་ནང་ཡར་རྒྱས་གཏང་དགོ་ཟེར་བ་ཅིན་ཁོང་གི་འཕྲུལ་ཆས་དང་ལག་ལེན་འཐབ་ཐངས་འདི། ཏེ་ཨ་ནི་འདི་འཕྲུལ་རིག་འདི་ཨ་ནི་ཅིག་ཁར་འགྱོ་དགོ་མི་འདི་གཙོ་བོ་ར་འདི་ཨིན་ཟེར་ཞུ་ནི་སྦེ། ད་མ་པ་ཨིན་ནི་འདི་ང་བཅས་ར་གི་ཏེ་དང་ཕུ་ལས་ཀྱི་ལམ་ལུགས་སྲོལ་དང་ཏེ་སོ་ནམ་ནང་ལུ་ཡང་ཏེ་ཁྱད་ཆོས་འདི་དགོ་པས། དགོ་ནི་འདི་ལགས། དེ་ལས་བཟོ་རིག་ཆོས་གསུམ་ནང་ཡང་ཁྱད་ཆོས་དགོ་པས། ཏེ་ཨིན་རུང་དེ་བ་ཡང་ལྷག་སྦེ་ད་ད་རིས་ནངས་པ་ལུ་ཏེ་རུང་ད་འཛམ་གླིང་གི་རྒྱལ་ཁབ་ཡར་རྒྱས་ཏེ་ཅིག་བ་ཅིག་མང་སྦེ་འགྱོཝ་འབདཝ་ལས་བརྟེན་ཏེ་གིས་སྦེ་ཏེ་འཕྲུལ་རིག་འདི་ང་བཅས་ཀྱིས་ཏེ་གཙོ་བོ་ར་བཏོན་ཏེ་གིས་ང་བཅས་ཀྱི་མི་སྣ་མི་སྟོབས་ད་100000བུ་ཚུ་100000དེ་ཅིག་ཏེ་ད་འབྲས་བུ་འོངམ་འདྲཝ་ཅིག་འབད་བ་ཅིན་ཏེ་ཁོང་ལུ་ཁྱད་ཆོས་འདི་གཙོ་བོ་ར་ད་ཨིང་སྐད་ནང་འབད་བ་ཅིན་སི་ཊེམ་སབ་ཇེཀཊ་ཟེར་ཞུཝ་མས་པ་ལགས། ཏེ་གཅིག་ང་བཅས་རའི་བཟོ་རིག་ཨིན་མས། གཅིག་རྩིས་མེཐསི་ཨིན་མས། དེ་ལས་གཅིག་ང་བཅས་ར་འཕྲུལ་རིག་ཊེཀ་ནོ་ལོ་ཇི་ཨིན་མས། ཨ་ནཱ་ལུ་ཁྱད་ཆོས་འདི་ཏེ་སྤུས་ཚད་ད་ཁྱིམ་ཚང་རྒྱལ་ཁབ་དང་འདྲན་འདྲ་ཟེར་མེན་པར་དེ་བ་ཡང་ལྷག་སྦེ་ཏེ་འཛམ་གླིང་ནང་ག་བ་ཡང་དྲག་སྦེ་ཏེ་ང་བཅས་ཀྱིས་ཏེ་བརྩོན་ཤུགས་ཅིག་དེ་སྦེ་བསྐྱེད་དེ་ང་བཅས་ཀྱིས་ཚུད་ཅི་ཟེར་ཞུ་ནི་སྦེ། དེ་ནང་ལས་རིམ་རྣམ་པ་15དེ་ཅིག་ཡོད། ཏེ་དེ་ནང་ལུ་གཅིག་ག་ཅི་ཚུད་ཅི་ཟེར་བ་ཅིན་ཏེ་ད་རིས་ང་བཅས་ཀྱིས་ད་རིས་ནངས་པ་མཇལ་བལྟཝ་འདྲཝ་ཅིག་འབད་བ་ཅིན་ཏེ་འཕྲུལ་རིག་དང་སྦྱོང་བརྡར་གྱི་ཏེ་དེ་ནང་བཅའ་མར་གཏོགས་མི་དེ་ཉུང་སུ་ཅིག་ཨིན་མས། ད་དཔེར་ན་གཙུག་ལག་སློབ་སྡེ་དང་གཅིག་ཁར་གྱངས་ཁ་དབྱེ་བ་ཅིག་མཇལཝ་འདྲཝ་ཅིག་འབད་བ་ཅིན་གཙུག་ལག་སློབ་སྡེ་ནང་ལུ་ཏེ་བུ་ཚ་བུམོ་10012ཡོད་པ་ཅིན་ཏེ་ང་བཅས་ར་འཕྲུལ་རིག་གི་སྦྱོང་བརྡར་ནང་ལུ་འོང་མི་ཏེ་2000མིན་ནུག་ཟེར་ཞུ་ནི་མས། ཏེ་ཨ་ནི་འདི་རུང་རྒྱལ་ཁབ་ཡར་རྒྱས་འགྱོ་མི་དཔེར་ན་འཇར་མ་ནི་དང་ཇ་པཱན་ཨིན་མས། ཁོང་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་འཕྲུལ་རིག་དང་སྦྱོང་བརྡར་འབད་མི་འདི་ཏེ་ད་ཏེ་60%དེ་ཅིག་སྦེ་ཏེ་གཙུག་ལག་སློབ་སྡེ་ནང་འགྱོ་མི་ད་30%དེ་ཅིག་སྦེ་ཏེ་རུང་ཨ་ནི་སྦེ་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་ལས་ལྟ་དྲངས་ཏེ་གིས་སྦེ་ང་བཅས་འཕྲུལ་རིག་ལུ་གཙོ་བོ་བཏོན་མི་གི་ཏེ་སྦྱོང་བརྡར་ནང་ཨིན་ཅི་མིན་ཅི་ཏེ་ཁག་ཆེ་བའི་རྗེས་ཟེར་ཞུ་ནི་མས། ཏེ་ཨ་ནི་བཟུམ་སྦེ་ཏེ་ད་ནཱ་ལས་ཕར་ད་ཚུ་ང་བཅས་ཀྱིས་ཏེ་ད་དེ་ནང་ལུ་ད་གཅིག་འདི་ང་བཅས་ར་གི་ད་ཚུན་ཚོད་འདི་ད་ག་ཅི་ར་འབད་རུང་ར་ འཕྲུལ་རིག་འབད་རུང་ང་བཅས་ར་འབྲུག་པ་གིས་འབད་ཚུགས་ཟེར་དེ་ནང་ལུ་དཔའ་ཉམས་བསྐྱེད་དེ་ཏེ་དེ་ལེགས་འོང་ཨིན་ཟེར་ཞུ་ནི། ཏེ་དེ་དེ་བ་ར་ཨིན་མས་ཟེར། ཨིན་རུང་ང་བཅས་ཁ་ལས་དུམ་གྲ་ཅིག་ནང་མ་འདྲཝ་དུམ་གྲ་ཅིག་ག་ཅི་ང་བཅས་ཀྱིས་ནཱ་ལུ་སྙན་ཞུ་ནང་བཙུགས་ཡི་ཟེར་བ་ཅིན་ད་ང་བཅས་ར་དཔའ་ཉམས་བསྐྱེད་དེ་གིས་སྦེ་ང་བཅས་ར་འབད་ཚུགས་ང་བཅས་ར་འགྲུབ་ཟེར་རྐྱངམ་ཅིག་སྡོད་པ་མི་བཏུབ་པས་ཟེར་ལགས། རྒྱལ་ཁབ་གཞན་ཁར་བལྟ་སྟེ་གིས་ཞིནམ་ལས་སུའི་ཛར་ལེནཌ་ཨིན་ན་ཇ་པཱན་ཨིན་ན་ཨིས་ར་ཨེལ་ཨིན་ན་ཨ་ནཱ་ལས་བལྟ་ཞིནམ་ལས་ཨ་ཕ་ལས་ཁྱད་ཆོས་ནཱ་ལེན་དགོཔ་འདུག་ཟེར་ཞུ་ནི་མས་ལགས། ང་བཅས་ར་ཤེས་ཟེར་ཏེ་དེ་དེ་ཨིན་ནི་འདི་ཨིན་ཏེ་ཨིན་རུང་ང་བཅས་བ་ལྷག་སྦེ་ཡར་ལུ་གིས་ཤེསཔ་འོང་། ཨ་ནི་འབདཝ་ད་ལུ་ད་ང་བཅས་ར་གིས་འདི་ང་བཅས་ར་གིས་བདག་འཛིན་བཟུང་མ་བཏུབ་པར་ཞིནམ་ལས་ཨ་ནཱ་ལས་ཁྱད་ཆོས་ཨིས་ར་ཨེལ་དང་ཇ་པཱན་ལས་ཕར་གྱི་ཁྱད་ཆོས་ཚུ་ནཱ་འབག་འོང་སྟེ་གིས་ང་བཅས་ར་རིག་པ་སླ་བསྲེ་དེ་ལས་རིག་པ་ཏེ་ཅིག་ཅིག་བར་ཏེ་གནས་སྐབས་འདི་ཚུ་ལྷམ་བསྡུ་སྟེ་གིས་སྦེ་ཏེ་ང་བཅས་ར་གི་བི་སུ་ཚུ་མི་སྟོབས་འདི་ཚུ་ལུ་ཨ་ནི་འཕྲུལ་རིག་འདི་ཚུ་ཏེ་ད་ཀམ་པིའུ་ཊར་གྱི་ཐོག་ལས་ཨིན་རུང་འདྲ། ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ཟེར་རུང་འདྲ། ཀོན་ཊམ་ཀམ་པིའུ་ཊིང་ཟེར་རུང་འདྲ། ད་ཨ་ནི་འདི་ཚུ་ང་བཅས་འབག་འོང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་དེ་གིས་འབད་ཞིནམ་ལས་ཏེ་ད་ཤུལ་མ་ང་བཅས་ར་གི་རྒྱལ་ཁབ་ཀྱི་ཏེ་འོང་འབབ་རྐྱངམ་ཅིག་མེན་པར་ཞིནམ་ལས་ཏེ་ཕྱིའི་རྒྱལ་ཁབ་ལུ་ཡང་ཏེ་ང་བཅས་ནཱ་ལས་ཕར་གྱི་ཨ་ནི་གི་རིག་པ་དང་ཡོན་ཏན་འདི་ཚུ་སྤེལ་ཚུགསཔ་སྦེ་ཏེ་ད་ཨ་ནི་འདི་ང་བཅས་འབད་ཚུགསཔ་གི་ཏེ་ད་དམིགས་ཡུལ་བསྐྱེད་དེ་གིས་འབད་ཞིནམ་ལས་ཏེ་དེ་ནང་ལུ་ཏེ་ཚུད་ཅི་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཁྱོད་ཀྱི་ཁ་ཐུག་ལས་ད་རུང་འདི་ནང་ལུ་ཏེ་ད་ལྟོ་མ་པ་ནཱ་བུ་གིས་མི་མང་ལུ་ཞུ་དོ་བཟུམ་སྦེ་ར་ཏེ་ཁག་ཆེ་བའི་གི་བརྗོད་དོན་འདི་གསུམ་འདུག། དེའི་རིགས་འདྲ་དེ་གིས་སྦེ་ཡན་ལག་སྡེ་ཚན་དང་དེ་ལས་བརྒལ་ཏེ་གིས་སྦེ་ད་རུང་ལྷན་ཐབས་ཀྱི་ཡན་ལག་སྡེ་ཚན་ལེ་ཤ་ཅིག་ར་འདུག། དེ་ཚུ་དག་པ་ཅིག་ཁག་ཆེ་དག་པ་ཅིག་ཏེ་མི་མང་ལུ་ཏེ་ཞུ་གནང་། ལགས་སོ། ལགས་སོ། ད་ང་བཅས་ཀྱི་སྙན་ཞུ་འདི་སྤྱིར་བཏང་གི་བརྗོད་དོན་དབྱེ་ཁག་གསུམ་འབདཝ་ཅིག་སྨོ་ལགས། ཏེ་བརྗོད་དོན་དབྱེ་ཁག་དང་པ་འདི་གཞུང་སྐྱོང་གི་བསྒྱུར་བཅོས་ག་ཅི་འབད་དགོཔ་འདུག་ག། གཉིས་པ་འདི་མི་སྟོབས་ཀྱི་ཐད་ཁར་ག་ཅི་འབད་དགོཔ་འདུག་ག། གསུམ་པ་འདི་འཕྲུལ་རིག་གི་ཐད་ཁར་ག་ཅི་འབད་དགོཔ་འདུག་ག། ད་ཨ་ནི་གཞུང་སྐྱོང་རྐྱངམ་ཅིག་མནོ་བསམ་བཏང་རུང་ར་འདི་ལུ་ང་བཅས་ཀྱི་ཁ་ཐུག་ལས་ཏེ་བསམ་འཆར་གྲོས་འབུལ་ཅིག་32དེ་ཅིག་འདུག་ལགས། ལགས། ད་འདི་ནང་ལུ་དཔེ་ཆ་བཞག་པ་ཅིན་ད་ལྟོ་སྒེར་སྡེ་གི་ཚོང་ལཱ་ཡང་འདུག། དེ་བཟུམ་སྦེ་གཞུང་གི་ཚོང་ལཱ་ཡང་མཉམ་ཅིག་འདུག་པ་ལགས། ད་ང་བཅས་ཀྱི་གྲོས་འབུལ་དང་པ་ཅིག་གཞུང་གི་ཚོང་ལཱ་འདི་ཚུ་ག་ཅི་ནང་ལུ་ཚོང་གནང་ནི་ཨིན་ན་ཧིང་སངས་ས་ཅིག་བཟོ་ད་ཟེར། སྒེར་དང་གཞུང་འགྲན་བསྡུར་འབད་ནི་འདི་མི་བཏུབ་པས་པ་ལགས། སྒེར་དང་གཞུང་འགྲན་བསྡུར་འབད་བ་ཅིན་གཞུང་ར་རྒྱལ་འོང་མས་པ་ལགས། སྒེར་ར་ཕམ་མས། ཏེ་ཨ་ནི་འབད་ནི་གཞུང་གི་ཚོང་ལཱ་འདི་ཚུ་ཉེན་ཁ་ཆེ་བའི་གི་ཚོང་ལཱ། དེ་ལས་ཚུར་ཁེབ་ས་སྦོམ་ཐོབ་ཐོབ་པའི་གི་ཚོང་ལཱ། ཕྱི་ཁ་ཕྱི་རྒྱལ་ཁབ་ལུ་འབད་དགོ་པའི་གི་ཚོང་ལཱ། རྒྱལ་ཁབ་ཀྱི་ཉེན་སྲུང་དང་འབྲེལ་བའི་གི་ཚོང་ལཱ། དེ་ལས་ཁེབ་ས་ཐོབ་ནི་ཡུན་རིངམོ་འགོར་བའི་གི་ཚོང་ལཱ། ཨ་ནི་བཟུམ་འདི་ཚུ་ནང་ལུ་གཞུང་གི་ཚོང་ལཱ་རེ་གནང་། ཏེ་འདི་མེན་པ་ཅིན་རོགས་སྒེར་ལུ་ག་དེ་དྲག་དྲག་གུ་ཡངས་སྦེ་གནང་པ་ཅིན་ཏེ་སྒེར་སྡེ་སྒྲིང་སྒྲི་འགྱོ་ནི་མས། ཏེ་སྒེར་སྡེ་སྒྲིང་སྒྲི་འགྱོ་བ་ཅིན་འདི་ལུ་བརྟེན་ཏེ་གིས་སྦེ་འོང་འབབ་ཐོནམ་མ་ཚད་ལཱ་གཡོག་ཐོན་འོང་ལགས། ད་ང་བཅས་ར་གཞུང་ནང་ལུ་ན་གཞོན་འདི་ཚུ་བཙུགས་ཏེ་སྦེ་ལཱ་གཡོག་བྱིན་ནི་གོ་སྐབས་མེད་ལགས། ཏེ་ཨ་ནི་འབད་ནི་འདི་གིས་མི་སྟོབས་ཀྱི་ཐད་ཁར་ང་བཅས་དོ་རུང་ཞུ་དོ། ཞི་གཡོག་ལྷན་ཚོགས་འདི་ད་ད་ལྟོ་ཡོད་མི་ལས་བརྒལ་ཏེ་དོ་རུང་སྦོམ་བཟོ་མ་དགོཔ་ཅིག་སྦེ་དྲག་ནི་མས་ཟེར། ཞི་གཡོག་ལྷན་ཚོགས་ཀྱི་ཚད་འདི་ཨ་ནེམ་ཅིག་བཞག་ཞིནམ་ད་ལས་ད་སྤུས་ཚད་འདི་ལེགས་ཤོམ་བཟོ་ནི་ཁག་ཆེ་ཟེར། ཏེ་འདི་བཟུམ་སྦེ་ར་དོ་རུང་གྲོས་འབུལ་ལེ་ཤ་ཡོད་ལགས། ད་ཞུ་བ་ཅིན་ལེ་ཤ་དགོ་ནི་མས། ཏེ་མི་སྟོབས་ཀྱི་ཐད་ཁར་འབད་རུང་ད་ལྟོ་ང་བཅས་ད་མི་དབང་མངའ་བདག་རིན་པོ་ཆེ་གིས་ཤེས་རིག་གི་བསྒྱུར་བཅོས་འབད་དགོ་པའི་བཀའ་རྒྱ་གནང་དོ། ཤེས་རིག་གི་ཐད་ཁར་ལྷོདཔ་ད་ད་ལྟོ་ཚུན་ཚོད་ང་བཅས་མང་ཤོས་ཅིག་མར་ཨ་ལུ་གི་རིག་རྩལ་ད་དཔེ་ཆ་ལྷབ་ནི་ཆོས་རྒྱུགས་ཕུལ་ནི་ལག་ཁྱེར་ཐོབ་ནི་འདི་ལུ་ཤུགས་བཏོན་དོ་པ་ལགས། རོགས་ལ་ལུ་རིག་རྩལ་གཞན་འོང་པ་ལགས། སྙན་ཆ་དཀྲོག་ནི་ལུ་གནམ་མེད་ས་མེད་སྤྲོ་བ་དང་ནུས་པ་ཡོད་མི། ལ་ལུ་རོགས་རྩིས་དང་དེ་ལས་འཕྲུལ་རིག་དཀྲོག་ནི་གི་ཨ་ནི་ཡོད། ད་ཨ་ནི་འབདཝ་ད་ཤེས་རིག་གི་ལམ་ལུགས་འདི་ཨ་ཙི་ཅིག་རང་རང་སོ་གི་ད་ཆོས་ང་བཅས་ར་ཆོས་ནང་ལས་དབང་པོ་དང་བསམ་པ་མོས་པ་མ་འདྲཝ་ལེ་ཤ་ཡོད་གསུངས་ཡོདཔ་སྨོ། ཨ་ནི་བཟུམ་སྦེ་ཨ་ལུ་འདི་ཚུ་ལུ་ནུས་པ་ལྕོགས་གྲུབ་མ་འདྲཝ་ཡོད། འདི་དང་འཁྲིལ་འཁྲིལ་གྱི་ཤེས་ཡོན་རྒྱ་སྐྱེད་གཟིགས་ཏེ་གིས་སྦེ་ཏེ་འགྱུར་བ་མཛད་དགོཔ་འདུག་ཟེར། ད་འདི་དང་འདྲཝ་སྦེ་དེ་ལས་འཕྲུལ་རིག་གི་ཐད་ཁར་ཡང་ལགས། ད་ང་བཅས་ག་ར་གིས་མཁྱེན་ས་ཨིན། ད་ལྟོ་འཕྲུལ་རིག་ཟེརཝ་ད་ལུ་ཤུགས་ཅིག་བརྒྱུད་འཕྲིན་དང་བརྡ་བརྒྱུད་འདི་ཚུ་མས། ཏེ་བརྒྱུད་འཕྲིན་དང་བརྡ་བརྒྱུད་འདི་ད་ལྟོ་ང་བཅས་ར་ལུ་ཞབས་ཏོག་ཕུལ་མི་ཁག་གཉིས་འདུག། འབྲུག་བརྒྱུད་འཕྲིན་དང་བཀྲ་ཤིས་གསལ་གཉིས། ད་འདི་གིས་མ་དོ་བར་ཨ་ཙི་ཅིག་གུ་ཡངས་སུ་ཅིག་སྦེ་གསུམ་པ་བཞི་པ་ཡང་འགྲན་བསྡུར་ནང་འཛུལ་ཏེ་གིས་སྦེ་བཅའ་མར་གཏོགས་བཅུག་ཟེར། ག་ཅི་སྨོ་ཟེར་བ་ཅིན་ང་བཅས་བརྡ་བརྒྱུད་ཀྱི་ཞབས་ཏོག་ལེན་མི་ཚུ་ལུ་ལོག་ཅིག་ཁ་ལས་གོང་ཡང་མར་འགྱོ་ནི་གི་སྨོ། གོང་ཚད་རིན་གོང་འདི་མར་འབབ་འགྱོ་ནི་གི་གོ་སྐབས་ཡོད། དེ་ལས་འདི་བཟུམ་སྦེ་སྤུས་ཚད་ཡར་དྲག་འགྱོ་ནི་གི་གོ་སྐབས་ཡོད་ཟེར་འགྲན་བསྡུར་ཨ་ཙི་རྒྱ་ཆེ་སུ་གནང་དགོཔ་འདུག་ཟེར། ཨ་ནི་བཟུམ་སྦེ་ད་ང་བཅས་ཀྱིས་ཨ་ནི་དབྱེ་ཁག་གསུམ་ཆ་ར་ནང་ཏེ་གྲོས་འབུལ་ལེ་ཤ་ཕུལ་ཏེ་ཡོད་ལགས། ལགས། ལགས། ད་ཅི་ཁྲི་འཛིན་ལགས། ད་ང་བཅས་ར་གི་ཁ་ཐུག་ལས་འབད་རུང་ད་སྤྱིར་བཏང་མི་སེར་ཚུ་གི་ཁ་ཐུག་ལས་འབད་རུང་ད་རྒྱལ་ཁབ་ནང་ལས་ཏེ་གནམ་མེད་ས་མེད་ཐོན་ཁུངས་འདི་དེ་ཅིག་ར་འདི་དང་འདི་ཚུ་ཅིག་མེད་ཟེརཝ་ད་ལུ་ཁག་ཆེ་བ་ཅིག་འདི་ཏེ་རྒྱལ་ཁབ་ཀྱི་དཔལ་འབྱོར་ཡར་རྒྱས་ཏེ་དཔལ་འབྱོར་མདུན་ལམ་འབད་དེ་ར་འབད་རུང་ཏེ་འདི་ཚུ་ལུ་ཁེ་ཕན་འབྱུང་དགོཔ་འབད་བ་ཅིན་ཏེ་ཕྱིའི་མ་རྩ་ཏེ་FDI ཟེར་སླབ་མས། ད་ ད་འདི་ཚུ་ལས་བརྟེན་ཏེ་འོང་དོ་མས་ཟེར། ད་ལོགས་གཅིག་ཁ་ལས་འབད་བ་ཅིན་འདི་གིས་རྒྱལ་ཁབ་ལུ་ཉེན་ཁ་ཉེན་སྲུང་དང་འབྲེལ་བའི་གི་གནད་དོན་ནི་ཐོན་ནི་མས་ཟེར་བའི་གི་ལོ་རྒྱུས་འདྲ་མི་འདྲ་ད་སྤྱི་ཚོགས་ནང་གསུང་གྲོས་གནང་ས་ཅིག་མི་སེར་ཚུ་གིས་དེ་སྦེ་སླབ་མས། ད་ད་རེས་ཀྱི་ནཱ་ལས་བྱེད་ཚོགས་ཆུང་ཁ་ཐུག་འདི་ཚུ་ག་དེ་སྦེ་གཟིགས་ཅི་ག་ལགས། ལགས། མ་པ་ད་ནི་ང་བཅས་ཀྱི་མ་རྩ་གཞི་བཙུགས་འདི་ད་ལྟ་བ་དང་འཆར་སྣང་དང་འཁྲིལཝ་ད་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ར་ཏེ་དགོཔ་སྦེ་ང་བཅས་མཇལ་ཡི་ཟེར་ཞུ་ནི་ཨིན། ད་དཔྱེ་འདྲཝ་ཅིག་འབད་བ་ཅིན་ད་ལོ་10གྱི་ནང་འཁོད་ལུ་འབད་རུང་ལོ་15འི་ནང་འཁོད་ལུ་འབད་རུང་ང་བཅས་ཀྱི་ལྟ་བ་དང་དམིགས་ཡུལ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་མ་རྩ་འདི་ད་ཐེར་འབུམ་ལས་འབད་བ་ཅིན་1500དེ་ཅིག་དགོ་ནི་མས་ལགས། ཏེ་འདི་ད་ད་རེས་གཟིགསཔ་འདྲཝ་ཅིག་འབད་བ་ཅིན་འཆར་གཞི་12པའི་གི་ཏེ་མ་རྩ་གཞི་བཙུགས་འདི་ཏེ་ཐེར་འབུམ་319མས་ལགས། ཏེ་དེ་ནང་ལུ་ཏེ་གསར་སྒྲུབ་ཀྱི་མ་དངུལ་ལས་དེ་ནང་མས། ཏེ་དེ་ལས་དེ་དང་བསྟུན་སྦེ་ཏེ་འཛིན་སྐྱོང་གི་དེ་ནང་ཐུགཔ་མས་པ་ལགས། ཏེ་ཨ་ནི་བཟུམ་སྦེ་ད་ང་བཅས་ཀྱིས་1500ཟེརཝ་ད་ལོག་ལྟབ་གསུམ་ལྟབ་མེན་མེན་བཞི་ལྟབ་ལྔ་ལྟབ་སྦེ་ཏེ་ད་ཏེ་མ་རྩ་གཞི་བཙུགས་དེ་སྦེ་འབད་དགོཔ་ཅིག་ཨིན་ཟེར་ཞུ་ནི། ཏེ་དེ་ད་གཙོ་བོ་ར་གཅིག་འདི་འདི་ཏེ་མ་པ་ཏེ་FDIཟེར་ཕྱི་ལས་ཀྱི་ཏེ་ནང་འདྲེན་གྱི་མ་རྩ་འདི་ཨིན་མས། ཏེ་དེ་མ་པ་ནཱ་གིས་གསུངས་དོ་བཟུམ་སྦེ་ཏེ་ཚ་གྱང་ཏེ་བཞེས་མི་ལེ་ཤ་ར་འདུག་ཟེར་ཞུ་ནི། ཏེ་འདི་ང་བཅས་ཀྱི་ཧོངས་ལས་ད་ག་ཅི་ཏེ་ད་སྙན་ཞུ་ནང་ག་ཅི་ཞུ་དོ་ཟེར་བ་ཅིན་ཏེ་ད་ཕྱི་འབྲེལ་གྱི་FDIཟེར་བ་ཅིན་ཏེ་ག་ཐོབ་སྟེ་ད་ལན་ཏེ་སྨོ་ལགས། ད་འདི་འདི་ནང་བཙུགས་ནི་མེན་པར་ཞིན་ན་གཙོ་བོ་ར་FDIའབད་རུང་ར་ང་བཅས་ར་གི་རྒྱལ་ཁབ་ཀྱི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་གིས་དེ་ལུ་ཡིད་ཆེས་ར་མི་འཇགས་ཟེར་འདུག་པ་ལགས། ཕྱི་ཁ་ལས་འབད་རུང་ར་ད་ད་ལྟོ་ར་འབད་རུང་ར་ཏེ་ནཱ་ལུ་མ་རྩ་བཙུགས་དགོ་མི་ཏེ་དེ་ལས་དེ་ནང་ལུ་དགའ་ཚོར་སྐྱེ་མི་འདུག་ཟེར་ཞུ་ནི་སྦེ། དེ་རུང་མ་རྩ་ར་འབད་རུང་གཙང་ཏོག་ཏོ། དེ་ལས་ནཱ་གི་འཆར་གཞི་ར་འབད་རུང་ཧིང་སངས་ས་སྦེ་ཨ་ནི་འབད་མི་གི་ཏེ་རེ་འདོད་སྐྱེ་མི་འཇགས་ཟེར་འདུག། ཨིན་དེ་ར་འབད་ས་ཅིག་རུང་ད་ཅི་ཏེ་གཞུང་སྐྱོང་དང་ཏེ་ང་བཅས་ཀྱི་ལས་འགུལ་གྱི་སྟབས་བདེཝ་མ་བདེཝ་གི་དུམ་གྲ་རེ་སེལ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ཏེ་ཁོང་གི་མནོ་བསམ་གྱིས་ར་ཏེ་ནཱ་འོང་མི་ཚུགས་པས་ཟེར་ཞུ་ནི། ཨ་ནི་འབད་ནི་དེ་གིས་ཨ་ནི་གི་སྲིད་བྱུས་འདི་ཚུ་དུམ་གྲ་ཅིག་སེལ་དོ་འདྲཝ་ཅིག་འབད་བ་ཅིན་ཏེ་རུང་མ་རྩ་བཙུགས་མི་འབད་རུང་ར་ཏེ་ད་ང་བཅས་ར་གི་རང་བཞིན་གནས་སྟངས་ལུ་ཏེ་ད་ཐོབ་མ་ཕོག་མི་གི་མ་རྩ་ཏེ་མ་རྩ་གི་རྒྱུད་ཁུངས་དང་དེ་ཚུ་འབད་རུང་ར་གཙང་ཏོག་ཏོ། ཏེ་མི་དེ་ཚུ་གིས་བཙུགས་མི་ར་འབད་ས་ཅིག་རུང་ང་བཅས་ར་ལུ་ཏེ་གནམ་མེད་ས་མེད་ཀྱི་ཏེ་དད་གུས་དང་མོས་པ་ཏེ་དད་པ་སྐྱེ་མི་གི་ཏེ་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཏེ་ལེ་ཤ་ར་ཏེ་ད་གོ་ཡང་གོ་ཡི། ཏེ་ཕྱེ་ཕྱེ་ཅིག་ཏེ་ཨ་ནི་ཚུ་གི་ཏེ་ནང་ལས་གཅིག་འདི་ཨ་ནི་ཟེར་ཞུ་ནི། ཏེ་གཉིས་པ་འདི་ང་བཅས་ར་གི་ད་དཔེར་ན་ང་བཅས་ར་གི་ནང་འཁོད་ལས་འབད་རུང་ད་དངུལ་ཁང་ནང་མས། ད་རེས་ཚུན་ཚོད་ཀྱི་འབདཝ་ད་ལུ་ཏེ་ད་དངུལ་ཁང་ག་ར་བསྡོམས་ད་རུང་ཏེ་ཐེར་འབུམ་150དེ་ཅིག་ལས་བརྒལ་མིན་ནུག་ཟེར་ཞུ་ནི་ཨིན། ད་ནཱ་ལས་ཕར་ལུ་ཏེ་ད་ད་རེས་བཟུམ་གྱི་ཏེ་སྤུས་ཚད་ཡར་ཕབ་འགྱོ་ཡི་གུ་ཨ་ནི་གུ་ར་བཀལ་བཞག་ར་རུང་ཏེ་ཐེར་འབུམ་500དེ་ཅིག་ལས་བརྒལ་མི་འོང་ནི་མས་ལགས། ལོ་10ནང་འཁོད་ལུ། ཏེ་ཨ་ནི་ཅིག་ད་ཐེར་འབུམ་1500འདི་འབད་དགོ་པ་ཅིན་ཕྱི་ཁ་ལས་མ་རྩ་ཡང་འཚོལ་དགོ་པས། ང་བཅས་རའི་དངུལ་ཁང་ཡང་ཏེ་ཡང་ཁོང་ཡར་ཕར་ར་བཏང་དགོ་པས། ཡང་དངུལ་ཁང་ཡང་ཐེབས་བཙུགས་དགོཔ་འོང་ཟེར་ཞུ་ནི་མས་ལགས། ཏེ་ད་རེས་ང་བཅས་ཀྱིས་ནཱ་ལས་སྦེ་མཇལ་བལྟཝ་ད་ཏེ་དངུལ་ཁང་སྦོམ་ཤོས་ར་ཏེ་བཞི་དེ་ཅིག་འདུག། དེ་ནང་ལུ་ཏེ་ཡན་ལག་དངུལ་ཁང་ཆ་མ་ཆ་མ་རྩིས་འབདཝ་ད་ཡོདཔ་ཅིག་ཏེ་བདུན་བརྒྱད་དགུ་ཅིག་འདུག། ཨ་ནི་འདི་ཁེ་ཧབ་ཅིག་དགོཔ་འོང་ལགས། ཏེ་ཨ་ནི་ཅིག་ཏེ་རུང་གཞུང་གི་འཆར་གཞི་དང་འཁྲིལ་ཏེ་གིས་སྦེ་ཏེ་དེ་ནང་ལུ་རྩིས་ཁྲ་ཅིག་གཟིགས་དགོཔ་འོང་ཟེར། གསུམ་པ་དེ་ཁར་སོངམ་ད་ལུ་ཏེ་ད་ཆུ་ར་འདི་ཏེ་ད་ང་བཅས་ར་གི་རྒྱལ་ཁབ་གཞན་ཁ་ལས་འབད་རུང་ཏེ་མ་པ་ཏེ་བུ་ལོན་ཟེར་ཨིན་པས། ཏེ་ཨིན་རུང་ཏེ་འདི་སྐྱེད་ཆུང་ཀུ་སྦེ་དེ་ལས་ODAཟེརཝ་མས། ཏེ་དེ་ལས་ད་ང་བཅས་ར་གི་འཛམ་གླིང་གི་དངུལ་ཁང་འདུག། ཏེ་འདི་དང་བསྟུན་སྦེ་ཏེ་ད་ང་བཅས་ར་གི་ཁྱིམ་ཚང་གི་ཏེ་གྲོགས་རམ་འབད་མི་འདུག། ཏེ་ཁོང་ལུ་འབད་རུང་ར་ཏེ་རིན་མེད་སྟོང་པ་འདི་ག་ཡོད་པ་ཏེ་ལགས། ཏེ་ད་ང་བཅས་གཙོ་བོ་ར་ཕྱུགཔོ་འགྱོ་ནི་གི་དམིགས་ཡུལ་མེད། ཏེ་ང་བཅས་ཕྱུགཔོ་འགྱོ་ཞིནམ་ལས་ལོག་སྤྲོད་ནི་སྨོ་ཤིག་ལགས། ཏེ་ཨ་ནི་འབདཝ་ད་ལུ་ཁྱིམ་ཚང་ལས་འབད་རུང་འབོར་ཆེ་ཏོག་ཏོ་སྦེ་ལེནམ་ད་ལུ་ཆ་མ་ཆ་མ་སྦེ་མེད་ཞིནམ་ལས་སྦོམ་སྦེ་ར་ལེན་སྦེ་སྦེ་ཏེ་རུང་ཏེ་ཕར་ལོག་སྤྲོད་ནི་གི་དུས་ཅིག་ད་ང་བཅས་ནཱ་འཆར་གཞི་ནང་ཚུད་དེ་ཡོད། ད་ཨ་ནི་སྦེ་འབདཝ་ད་ག་ར་མཇལ་བལྟཝ་ད་ལུ་ཏེ་མ་པ་ཐུགས་ཚ་གྱང་བཞེས་ནི་འདི་བཞེས་དགོཔ་ཨིན། ཨིན་དེ་ར་འབད་ས་ཅིག་རུང་ཏེ་དེ་འབད་མ་ཚུགས་པའི་གི་རྩིས་ཁྲ་ནང་མཇལ་བལྟཝ་ད་ལུ་འབད་མ་ཚུགས་པའི་གི་ལམ་ལུགས་འདི་མིན་ནུག་ཟེར་ཞུ་ནི་ཨིན་ལགས། ལགས། ད་ཅི་ཁྱོད་ཀྱི་ཁ་ཐུག་ལས་ལགས། ད་མང་ཤོས་ཅིག་འབྲུག་རྒྱལ་ཁབ་འདི་ནང་ལུ་ཕྲང་སྟེ་ར་ད་ང་བཅས་ར་ག་ར་གིས་མཁྱེན་མས། ཏེ་དང་པ་འདི་ཆུ་ལས་བརྟེན་པའི་གི་གློག་མེ་ཟེར་ར། གཉིས་པ་ཟེརཝ་ད་ལུ་ལྟ་བཤལ་ཟེར། ལྟ་བཤལ་འདི་ར་མགུ་བཀལ་ཏེ་གིས་འབདཝ་ད་ལུ་ལྟ་བཤལ་ཚོང་སྡེ་རྐྱབ་སྦེ་ར་ག་དེམ་ཅིག་འདུག་ག་ལགས། དེ་ལས་ལོགས་གཅིག་ཁ་ལས་རོགས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་འབད་བ་ཅིན་རིན་གོང་ཆེ་བ་ཟེར་ཏེ་ད་རེས་ནངས་པ་འབད་བ་ཅིན་མཱས་ཊུ་རི་ཛིམ་ཟེར་གྱངས་ཁ་འདི་ལུ་ར་གཙོ་བཏོན་དོ་བཟུམ་སྦེ་ལགས། ད་འདི་གིས་ག་དེ་སྦེ་ད་དཔལ་འབྱོར་ཡར་རྒྱས་དོན་དམ་འདི་ནང་ལུ་ག་དེ་སྦེ་ཅིག་ཡོད་ག་ཟེར་བ་ཅིན། ལགས་སོ། ད་ལྟ་བཤལ་གྱི་ཐད་ཁར་ཡོདཔ་ད་ང་བཅས་ཁ་ཐུག་ལས་གྲོས་འབུལ་10དེ་ཅིག་ཡོད་ལགས། ཏེ་འདི་ང་བཅས་ཀྱི་ལྟ་བཤལ་གྱི་ལས་སྣ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་བརྩི་དོ་ལགས། ག་ཅི་སྨོ་ཟེར་བ་ཅིན་ལྟ་བཤལ་ལུ་བརྟེན་ཏེ་གིས་སྦེ་ང་བཅས་ར་ལུ་ད་ཕྱི་གླིང་པའི་ཁ་ནང་འབད་བ་ཅིན་ཀོན་ཝར་ཊི་བཱལ་ཀ་རེན་སི་ཧཱརཌ་ཀ་རེན་སི་ཟེར་ཏེ་རོགས་ཕྱིའི་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འགྱོ་ཚར་ཚར་བའི་རྒྱལ་ཁབ་ནུས་པ་ཡོད་མི་གི་ཏི་རུ་འདི་ལྟ་བཤལ་ལུ་བརྟེན་ཏེ་ཡོདཔ་མས་ལགས། དང་པ་གཅིག་འདི། གཉིས་པ་འབདཝ་ད་ལུ་ལྟ་བཤལ་ལུ་བརྟེན་ཏེ་གིས་སྦེ་ཏེ་ལཱ་གཡོག་ལེ་ཤ་ཐོནམ་མས། ཨ་ནི་འབད་ནི་འདི་གིས་ཏེ་ལྟ་བཤལ་ལུ་གནམ་མེད་ས་མེད་ཁག་ཆེཝ་སྦེ་བརྩི་ཡི་ལགས། ད་འདི་གུ་དོ་རུང་གསུམ་པ་ཅིག་བཀལ་རུང་གཅིག་ལྟ་བཤལ་འདི་ང་བཅས་རའི་མཐའ་འཁོར་དང་ལམ་ལུགས་སྲོལ་ད་ལྟོ་ང་བཅས་ར་ཕྱུགཔོ་སྦེ་ཡོད་མི་གི་ནང་ན་གི་ནོར་བུ་འདི་ཏེ་ག་ཅི་སྐྱོན་མ་ཞུགས་པར་ཉམས་མ་བཅུག་པར་ཕར་རོགས་ལུ་ད་བཙོང་ནི་ཟེར་ནི་མེན་པས། ཏེ་ད་རོགས་དང་མཉམ་སྤྱོད་འབད་ནི་ཅིག་མེན་པ་ལགས། ཨ་ནི་འབདཝ་ད་ལུ་ག་ཅི་ལས་བལྟ་རུང་ལྟ་བཤལ་འདི་གནམ་མེད་ས་མེད་ཁག་ཆེ་དྲགས་སྦེ་མཐོང་ཡི། ཨིན་དེ་འབད་རུང་ད་ང་བཅས་ཀྱི་མདུན་ལམ་འདི་གི་དམིགས་གཏད་འདི་སྔར་དང་མ་འདྲཝ་ཅིག་ཐེར་འབུམ་ཏེ་750དེ་ཅིག་གུ་བཀལ་བས། ད་ལྟོ་གི་ལྟ་བཤལ་གྱི་གནས་སྟངས་མནོ་བསམ་བཏང་པ་ཅིན་ལྟ་བཤལ་གྱི་འོང་འབབ་འདི་ཏེ་ཌོ་ལར་ས་ཡ་100ཡང་མེད་ལགས། ད་ཨ་ནི་འབདཝ་ད་ལུ་ལྟ་བཤལ་གྱི་ཁ་ཐུག་ལས་བརྒྱ་ཆ་20བཏོན་ཏེ་འབད་རུང་ར་ད་ལྟོ་ལས་ལེ་ཤ་གིས་ལགས་ད་ལོག་ལྟབ་གསུམ་ལྟབ་སྦེ་ཡར་སེང་འགྱོ་དགོ་པས་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་གི་ལམ་ལུགས་འདི་གིས་གྲུབ་འབྲས་མ་འདྲཝ་ཅིག་ཐོན་ག་ཟེར་བ་ཅིན་འདི་དོགས་པ་འདུག་ཟེར། ད་ལྟོ་གི་ལམ་ལུགས་འདི་ར་ཚར་གཅིག་དབྱེ་ཞིབ་ཅིག་མཛད་དགོ་པས་ཟེར། ད་ལྟོ་གི་ལམ་ལུགས་ལུ་མ་བཏུབ་པའི་ལེ་ཤ་ཡོད་ཟེར་ལྟ་བཤལ་ཚོགས་སྡེ་གི་ཁ་ཐུག་ལས་གསུངམ་མས་པ་ལགས། ཨ་ནི་འབད་ནི་འདི་གིས་ཏེ་སྤྱིར་བཏང་ད་ལྟོ་གི་ལམ་ལུགས་ནང་ལུ་ང་བཅས་ཀྱིས་རྩོད་པ་རྩ་ལས་མེད། ཉོགས་བཤད་མ་པ་ལས་མེད་མི་འདི་ག་ཅི་སྨོ་ཟེར་བ་ཅིན་ནཱ་ལས་གསུངས་དོ་བཟུམ་སྦེ་རིན་གོང་མཐོ་བ་མི་འབོར་ཉུང་བ་འདི་ལུ་རྩོད་པ་མེད་ལགས། སྟབས་མ་བདེཝ་མེད། དེ་འབདཝ་ད་ལུ་ཨ་ནི་རིན་གོང་མཐོ་བ་འདི་ཐོབ་ནི་གི་ཐབས་ལམ་འདི་ལུ་ཨ་ཙི་ཅིག་ཏེ་ཞལ་མ་འཆམ་པ་ཡོད་པས། ཏེ་འདི་ལེགས་ཤོམ་སྦེ་ཐུགས་བཞེད་གནང་སྟེ་དབྱེ་ཞིབ་གནང་ད་ཞུ་དོ་ལགས། གཉིས་པ་ཟེརཝ་ད་ལུ་ད་ང་བཅས་ལྟ་བཤལ་གོང་འཕེལ་བཏང་དགོ་པ་ཅིན་གཅིག་ཕྱི་ཁ་ལས་ང་བཅས་འབྲུག་རྒྱལ་ཁབ་ནང་ལྟ་བཤལ་འོང་དགོ་མནོ་མི་འདི་ལེ་ཤ་འདུག་པ་ལགས། གཞན་ཕར་བཞག་ད་ང་བཅས་ར་ཁྱིམ་མཚེས་རྒྱལ་ཁབ་གཉིས་ནང་ལས་ར་ད་ད་རེས་ནངས་པ་དཔལ་འབྱོར་གྱི་གནས་ཚད་གནམ་མེད་ས་མེད་མཐོ་དྲགས་འགྱོ་ཚར་ཚར་བའི་གི་མི་ས་ཡ་500ལྷག་སྟེ་འདུག་ལགས། མར་ལྷོ་ལུ་བལྟ་རུང་ས་ཡ་300 400། ཡར་བྱང་རྒྱ་ནག་རྒྱལ་ཁབ་བཟུམ་ཅིག་འབད་བ་ཅིན་རུང་འདས་པའི་གི་ལོ་10དེ་ཅིག་གི་ནང་འཁོད་ནང་ལུ་མི་ཌལ་ཀི་ལཱསི་ཟེར་ད་དཔལ་འབྱོར་གྱི་གནས་ཚད་མཐོ་དྲགས་ཡོད་མི་གི་ཏེ་ཐེར་འབུམ་ཕྱེད་དེ་ཅིག་ས་ཡ་500ལྷགཔ་ཅིག་ཐོན་སོ་འདུག་ལགས། ད་ཨ་ནི་ནང་ལས་ཏེ་ང་བཅས་ཀྱི་ས་ཡ་གཅིག་དང་གཉིས་མ་ནཱ་མགྱོནམ་སྦེ་འབོ་ཚུགས་རུང་ར་གནམ་མེད་ས་མེད་གོ་སྐབས་འདུག་པ་ལགས། ཏེ་འདི་འབད་ནི་འདི་གིས་གཅིག་ང་བཅས་ར་གི་ཏེ་མཁའ་འགྲུལ་གྱི་ཏེ་ལམ་འདི་ཨ་ཙི་གུ་ཡངས་དགོ་པས་ཟེར། ད་ནཱ་ལས་ཕར་དོ་ཧ་བཟུམ་འགྱོ་ནི་གི་མུམ་བའི་འགྱོ་ནི་གི་འདི་བཟུམ་སྦེ་ར་ཧོང་ཀོང་འགྱོ་ནི་གི་གོང་ཞའོ་འགྱོ་ནི་གི་ཁྲེང་ཏུའུ་འགྱོ་ནི་གི་འདི་ཚུ་འབད་བ་ཅིན་ཏེ་ང་བཅས་ར་ནཱ་ལུ་ལྟ་བཤལ་འོང་མི་མི་མང་སུ་འགྱོ་འོང་ཟེར། གཉིས་པ་འབདཝ་ད་ལུ་ང་བཅས་ར་ནཱ་ཁག་ཆེ་ཤོས་ཅིག་ག་ཅི་ཡོད་ཟེར་བ་ཅིན་ནང་པའི་ཆོས་འདི་ཡོད་ལགས། ཨ་ནི་ནང་པའི་ཆོས་འདི་གི་ལྟ་བཤལ་བ་འདི་མ་པ་ཕྱི་རྒྱལ་ཁབ་ལུ་ཡང་ཡོད། རྒྱ་གར་ནང་ཡང་ཡོད། དེ་འབདཝ་ད་གྱངས་ཁ་ཐུག་རྒྱབ་མི་གི་དགོ་དོ་བཟུམ་སྦེ་དགོ་མི་གཞན་ཁར་མེད་ལགས། རོགས་ཡར་དཔལ་འབྱོར་ཡོད་པ་ལུ་ཆོས་ལུ་དད་པ་ཡོད་པ་ལུ་ལམ་ལུགས་སྲོལ་ཡང་ང་བཅས་ར་དང་ཨ་ཙི་ཅིག་འཁྲིལ་ནི་འདི་གིས་ཏེ་རོགས་གནམ་མེད་ས་མེད་འདི་ལུ་སྤྲོ་བ་ཡོད། ད་ཨ་ནི་ཐོབ་ནི་གི་གནས་སྐབས་སྦེ་ང་བཅས་ནང་པའི་གི་ལྟ་བཤལ་གྱི་ཏེ་གནས་སྐོར་ཅིག་བཟོ་དགོ་པས། ནཱ་བུམ་ཐང་བཟུམ་ཅིག་འོང་། བུམ་ཐང་ལུ་ཏེ་འཇམ་དཔལ་གླིང་གི་ཇོ་བོ་མཇལ། དེ་ལས་ལྷ་ས་འགྱོ། ལྷ་ས་ཇོ་བོ་མཇལ། དེ་ལས་ཀཏ་མན་ཌུ་འགྱོ། ཀཏ་མན་ཌུ་ལུ་ཏེ་ཕར་ཇོ་བོ་དང་མཆོད་རྟེན་འདི་ཚུ་མཇལ། དེ་ལས་ཏེ་མར་བོདྷ་ག་ཡ་འགྱོ་སྦེ་བོདྷ་ག་ཡ་གི་ཇོ་བོ་མཇལ་སྦེ་ཨ་ནེ་སྦེ་གནས་སྐོར་གྱི་རིམ་ལུགས་ཅིག་བཟོ་བ་ཅིན་བུམ་ཐང་དང་ལྷ་ས་བར་ན་ལུ་ང་བཅས་གནམ་གྲུ་ཆུང་ཀུ་དེ་འཕུར་ཚུགས་པས་ལགས། སྐར་མ་20དེ་ཅིག་ཧ་མི་འགོར་བས། དེ་གིས་ང་བཅས་ལུ་ནཱ་ལྟ་བཤལ་གྱི་ཐད་ཁར་གནམ་མེད་ས་མེད་ཁེ་ཕན་ཡོད། ཏེ་ཨ་ནི་བཟུམ་གྱི་གྲོས་འབུལ་འདི་ཚུ་འདུག་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ཏེ་མཇུག་ར་ཁྲི་འཛིན་ལུ་ང་ཨ་ནི་ཞུ་དགོ་དེ་སྦེ་ལགས། ད་དུས་ཚོད་ད་རེས་འདི་སྟབས་མ་བདེ་བའི་གི་གནས་སྐབས་ལགས། ད་འབྲུག་རྒྱལ་ཁབ་འདི་ག་ཏེ་ད་འདི་ནང་ལུ་ག་ཅི་སྦེ་མི་ཚུད་པར་ད་རྒྱལ་སྤྱི་ནང་ལུ་ཡང་ད་ནད་ཡམས་ལས་བརྟེན་ཏེ་གིས་འབདཝ་ད་ལུ་ད་དཔལ་འབྱོར་ལུ་ཡང་ཏེ་ཐོ་སྦོམ་ཕོག། གཞན་མི་གི་གནས་སྟངས་ནང་ལུ་ཡང་ཐོ་སྦོམ་ཕོག་པའི་གི་ནམ་དུས་ལུ་འབདཝ་ད་ལུ་ད་འབྲུག་རྒྱལ་ཁབ་འདི་གོང་འཕེལ་ཏེ་ཉུང་ཤོས་འགྱོ་བའི་གི་གནས་ཚད་ལས་ད་གོང་འཕེལ་འགྱོ་བའི་གི་གྲངས་སུ་ཚུད་དོ་ཟེར་བའི་སྒང་ལས་ད་ཕྱི་ལས་གྲོགས་རམ་ཐོབ་ནི་ཉུང་སུ་ཅིག་སྦེ། ད་ཨ་ནི་སྦེ་འབདཝ་ད་ལུ་ད་རུང་འདི་གི་ནང་ལུ་ང་བཅས་ཀྱི་དཔལ་འབྱོར་གྱི་མདུན་ལམ་གྱི་འཆར་སྣང་ཅིག་བརྩམས་ཏེ་འབདཝ་ད་འདི་དམིགས་གཏད་སྒྲུབ་ཚུགས་ཚུགས་ལུ་འདི་ད་འོས་འབབ་ཅིག་ག་དེ་སྦེ་གཟིགས་ཅི་ག། ད་གདོང་ལེན་ཅིག་ད་ལམ་ཁར་སྦོམ་ཅིག་ར་མི་འབྱུང་ག་ཟེར་མི་ཅིག་ལགས། ལགས་སོ། ད་མ་པ་ནཱ་གིས་གསུངས་དོ་བཟུམ་སྦེ་བདེན་ནི་བདེན་ལགས། ང་བཅས་ར་ཏེ་ན་ཧིང་ད་ལོ་གཅིག་འདི་ང་བཅས་ཀྱིས་ཏེ་ད་ལཱ་འབད་གི་དུས་ནམ་འདི་ལུ་ཏེ་འཛོམས་འདུ་རྐྱབ་ནི་ལུ་ཏེ་ད་ཏེ་མནོ་མནོ་ས་ར་ཏེ་འབད་མ་ཚུགསཔ་གི་ཏེ་གནས་སྟངས་དེ་ལས་ཅིག་ནང་ལུ་རྒྱལ་ཁབ་ནང་ལུ་ཏེ་སྟབས་མ་བདེཝ་སྦོམ་བྱུང་མི་གི་ཏེ་འཛམ་གླིང་གི་ཏེ་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ག་དེམ་ཅིག་དཀའཝ་སྤྱད་པས་ན་ང་བཅས་ར་གིས་མཇལ་ཡི་ཟེར་ཞུ་ནི་ཨིན། ཏེ་ཨིན་རུང་ཡང་ང་བཅས་ར་གི་འབྲུག་ལུ་འདི་ཏེ་རྒྱལ་ཁབ་གཞན་དང་མ་འདྲ་བར་མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་ཏེ་གིས་སྦེ་དེ་ལས་ང་བཅས་ར་ཆོས་སྐྱོང་སྲུང་མ་ག་ར་གིས་ཏེ་རྒྱབ་སྐྱོར་མཛདཔ་ལས་བརྟེན་ཏེ་གིས་སྦེ་ཏེ་རྒྱལ་ཁབ་གཞན་ཁར་གྱི་ཏེ་སྐྱིད་སྡུག་འདི་ང་བཅས་གཟིགས་མ་མྱོང་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རུང་ཡར་ལས་དབུ་གཙོས་ཏེ་གིས་སྦེ་ཏེ་དེ་ཚུ་མཛདཔ་མཛད་ས་ར་འདུག། ཏེ་ང་བཅས་ཆ་ཁྱབ་ཀྱི་ཧོངས་ལས་འབད་རུང་ར་ཏེ་ཤེསཔ་མཐོངམ་དེ་ཚུ་ཏེ་གནམ་མེད་ས་མེད་རྩ་འགེངས་ཏེ་གིས་སྦེ་དུས་སྐབས་ཨ་ནེམ་ཅིག་ནང་ལུ་ཏེ་ཕྱི་ཁ་གི་ལཱ་འབད་མ་ཚུགསཔ་ཚོང་གི་ལཱ་དེ་ཚུ་ང་བཅས་ཀྱིས་འབད་མ་ཚུགསཔ་གི་ཏེ་འབད་དགོཔ་མ་བདེ་གི་ཏེ་དུས་སྐབས་སྟབས་མ་བདེཝ་ནང་ལུ་ཏེ་ང་བཅས་ཀྱིས་ཤོག་གུ་ལཱ་འབད་རུང་བསྟུན་གྲོས་རྐྱབ་ནི་འབད་རུང་དེ་ལས་རིག་པ་གི་ཐོག་ལས་བརྩམ་ནི་འབད་རུང་ཨ་ནི་འདི་ཁག་ཆེ། ཏེ་དེ་ད་འདི་འགྱོ་མི་བཏུབ་ནི་མས་ཟེར་ང་བཅས་ཀྱིས་སེམས་ཕམ་སྟེ་གིས་སྦེ་སྡོད་པ་ཅིན་ཏེ་དེ་ཏེ་ཨ་ཙི་ཙི་འདྲ་མི་ཆགས་མནོ་སྟེ་གིས་སྦེ་ཏེ་ང་བཅས་ར་ཧོངས་ལས་ཏེ་ང་བཅས་ག་ར་ཏེ་བསྟུན་གྲོས་རྐྱབ་སྟེ་དེ་སྦེ་ཏེ་འབད་ཡི་ཟེར་ཞུ་ནི་ཨིན། ཏེ་གཉིས་པ་ཐད་ཁར་སོངམ་ད་ལུ་ཏེ་ད་ནད་གཞི་འདི་གི་སྐོར་ལས་འབད་རུང་ཡང་ཏེ་ད་ ཏེ་སྨན་འདི་ཚུ་ཐོན། ཨ་ནི་སྦེ་འབད་ཞིནམ་ལས་ཏེ་རྒྱལ་ཁབ་ག་ར་ཏེ་ཚར་གཅིག་ཚར་གཅིག་བ་ཚར་གཅིག་དྲག་སྦེ་ཏེ་ད་རུང་ག་ར་ཏེ་ད་ཨ་རྟག་ཧ་ལུགས་ཀྱི་ཏེ་ལམ་ལུགས་ཅིག་ཏེ་ད་དཔལ་འབྱོར་གྱི་རེ་ཧོང་རེ་འབད་རུང་ར་ཏེ་དེ་འགྱོ་ནི་གི་ཏེ་གོ་སྐབས་འདི་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་གཙོ་བོ་ར་ཨ་ནི་གི་ཏེ་ད་ཤུལ་མ་འབད་རུང་ཏེ་ཨ་ནི་བཟུམ་གྱི་ནད་རྐྱེན་དང་རྐྱེན་བྱུང་པ་ཅིན་ཏེ་དེ་ཚུ་ཡང་ཏེ་གདོང་ལེན་འདི་ཚུ་ག་དེ་སྦེ་འབད་ན། ཏེ་ཨ་ནི་གཙོ་བོ་ར་ད་ཧེ་མ་བཟུམ་སྦེ་ང་བཅས་ཀྱིས་ད་གློག་མེ་གིས་སྦེ་གཙོ་བོ་བཏོན་དགོ་པས་ལོ། སོ་ནམ་གྱིས་སྦེ་གཙོ་བོ་བཏོན་དགོ་པས་ལོ་ཟེར་ཨ་ནི་བཟུམ་སྦེ་འབད་བ་ཅིན་ཏེ་རྐྱེན་བར་ཆད་ཨ་ནི་བཟུམ་བྱུངམ་ད་ལུ་ཏེ་ཐོ་སྦོམ་སྦེ་ཕོགཔ་མས་པ་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་བལྟ་སྟེ་གིས་སྦེ་ཏེ་ད་རེས་གཙོ་བོ་ར་ཏེ་བརྗོད་དོན་འདི་ང་བཅས་ཀྱིས་ཧམ་པ་ཏེ་གཙོ་བོ་ར་གསུམ་སྦེ་བཞག་སྦེ་འབད་ཞིནམ་ལས་ཏེ་མ་འོངས་པའི་དུས་ནང་ལུ་དེ་བཟུམ་གྱི་ཏེ་སྟབས་བདེཝ་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་གདོང་ལེན་འབད་དགོཔ་གི་ཏེ་དེ་ཚུ་ཚུད་སྦེ་འབད་ཞིན་ན་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཧོང་ལས་འདི་ད་གནམ་མེད་ས་མེད་དད་པ་དང་མོས་གུས་བསྐྱེད་དེ་ར་ཏེ་ང་བཅས་བརྩམས་ཅི་ཟེར་ཞུ་ནི་ཨིན། ལགས་སོ། མཁས་དབང་ལགས་ད་མཇུག་ར་ལགས། ད་འདི་ད་ལས་ཕར་ལགས། ད་ཕྲང་སྟེ་ར་ཞུ་དགོ། ད་ཅི་ཏེ་མ་པ་ནཱ་གཉིས་ཀྱིས་མི་མང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་བྱ་སྒོ་རིམ་པ་པོརོ་སེསི་ལགས། འབྲུག་རྒྱལ་ཁབ་ནང་ལུ་གནམ་མེད་ལཱ་ཁག་འདུག་པ་ལགས། ད་རྒྱལ་ཡོངས་ཀྱི་ལས་བྱེད་ཚོགས་ཆུང་གི་ཁ་ཐུག་ལས་ལོ་གཅིག་དེ་ཅིག་ཕྱག་ལཱ་གནང་ཟིན་ཏེ་སྟབས་ག་ར་ཕུལ། ད་ཡར་འབྲུག་གི་མི་རྗེ་བློན་ཆེན་གྱི་ཡིག་ཚང་འབད་རུང་ལྷན་རྒྱས་གཞུང་ཚོགས་འབད་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས། ད་འདི་ནང་ལུ་ཡང་གཅིག་གིས་གཅིག་གྲོས་བསྟུན་ལོ་གསུང་གྲོས་ལོ་བདག་གཅེས་ལོ་ཟེར་ག་ལས་ད་རུང་ལོ་གཅིག་གཉིས་དེ་ཅིག་དེ་སྦེ་ཡར་སོང་འབད་བ་ཅིན་ད་འདི་ཚུ་གིས་ད་མ་གྲུབ་འབྲས་ཐོན་ནི་བ་དེ་གནོད་པ་སྦོམ་ཅིག་མི་འབྱུང་ག་ཟེར་མི་ཅིག་ལགས། ལགས་སོ། ད་གནོད་པ་འདི་མི་ཐོན་ཟེར་ར་མནོཝ་མས་ལགས། ཏེ་གྲུབ་འབྲས་འདི་རང་གིས་མནོ་བསམ་བཏང་བཞིན་དུ་ཐོན་འོང་ག་ཟེར་བ་ཅིན་ཏེ་ད་གནམ་མེད་ས་མེད་རེ་བ་སྦོམ་ནི་མི་འོང་། ཨིན་དེ་འབད་རུང་ཏེ་ད་ད་རེས་ང་བཅས་ར་འབྲུག་རྒྱལ་ཁབ་ཀྱི་དུས་ཚོད་འདི་གནམ་མེད་ས་མེད་ཛ་དྲག་ཅན་གནམ་མེད་ས་མེད་ཏེ་ཁག་ཆེ་བའི་དུས་ཚོད་ཅིག་ལྷོད་ཅི། དང་པ་ཅིག་ང་བཅས་དཔལ་འབྱོར་མ་པ་ལས་སྒྲིང་སྒྲིང་མེད་ས་འདི་གུ་ཏེ་ཀོ་བིཌ་ནད་ཡམས་འདི་ལུ་བརྟེན་ཏེ་གིས་སྦེ་ད་རུང་ཧེང་སྐལ་ར་ལྡབ་གནམ་མེད་ས་མེད་ཕོག་ཅི། ཏེ་ཨ་ནི་འབད་ནི་ང་བཅས་ར་གཞུང་དང་སྒེར་གཉིས་ཆ་ར་གི་ཁ་ཐུག་ལས་ཚ་གྱང་སྟོན་དགོཔ་ཡོད་ཟེར་ཞུ་ནི་ལགས། ཏེ་ད་ཨ་ནི་འབད་ནི་ང་བཅས་ཀྱི་ད་ལྟོ་མདུན་ལམ་ནང་ལུ་ཡང་ཁག་ཆེ་ཤོས་འདི་ང་བཅས་ཀྱིས་ཨ་ནི་ཞུ་དོ་ལགས། དཔལ་འབྱོར་གྱི་ལམ་ལུགས་འབད་རུང་གཞུང་སྐྱོང་གི་ལམ་ལུགས་འབད་རུང་མི་སྡེ་གི་མནོ་བསམ་བཏང་ཐངས་འབད་རུང་ནུས་རྩལ་ཅན་ཅིག་དགོ་ཟེར་ཌའི་ན་མིཀ་དགོ་ཟེར། ནད་ཡམས་ཀོ་བིཌ་འདི་ད་ལྟོ་རྐྱངམ་ཅིག་སྦེ་མི་སྡོད་ལགས། ད་རུང་མ་འོངས་པ་ལུ་ཡང་ཀོ་བིཌ་མེན་མི་ནད་ཡམས་གཞན་ཡང་ཐོན་ནི་གི་ཉེན་ཁ་ཡོད། དེ་བཟུམ་སྦེ་ཏེ་འདི་དང་འདྲ་བའི་གི་སྟབས་མ་བདེཝ་གཞན་ཡང་ཐོན་འོང་ལགས། ཨ་ནི་ཚུ་འོངམ་ད་ལུ་ང་བཅས་ཀྱི་ནུས་པ་དང་ལྕོགས་གྲུབ་རིག་རྩལ་འདི་ཨ་རྟག་ར་ཏེ་གདོང་ལེན་འབད་ཚུགས་མི་ཅིག། ཏེ་གཉིས་པ་ཟེརཝ་ད་ལུ་ལྡོག་ཤུགས་ལགས། རི་ཟི་ལི་ཡེནསི། ང་བཅས་མདུན་ལམ་ནང་ལུ་ཡང་ཚུད་དེ་ང་བཅས་ར་གི་དཔལ་འབྱོར་འདི་ལྡོག་ཤུགས་དང་ལྡན་པ་ཅིག་དགོ་ཟེར། ཏེ་སྟབས་མ་བདེཝ་ཐོནམ་ད་ལུ་གདོང་ལེན་འབད་ཆོག་ཆོག་ཅིག་དགོ་ཟེར། ཏེ་ཨ་ནི་འབདཝ་ད་ལུ་གཙོ་བོ་ར་ཨ་ནི་མཇལཝ་མས་ལགས། ཨིན་པས། ད་གཞུང་རྐྱངམ་ཅིག་ལུ་ཞུ་ནི་མེད། གཞུང་འབད་རུང་མི་སེར་འབད་རུང་ག་ར་གི་ཁ་ཐུག་ལས་ནུས་རྩལ་དང་ལྡོག་ཤུགས་ཤུགས་བཏོན་ཏེ་གིས་སྦེ་ཏེ་ཕྱག་ལཱ་གནང་ད་པ་ཅིན་འདི་གིས་ཏེ་ང་བཅས་ཀྱི་དམིགས་དོན་འདི་ཆ་མཉམ་འགྲུབ་མ་ཚུགས་རུང་ཧ་ལམ་ཅིག་འགྲུབ་ཚུགས་ཟེར་མནོཝ་མས་ལགས། ཏེ་ད་རེས་ང་བཅས་ཚོགས་ཆུང་གི་ཁ་ཐུག་ལས་འདི་ཏེ་སྤྱིར་བཏང་སྙན་ཞུ་ཟིན་བྲིས་འདི་ཡོད། ཏེ་ཡོདཔ་ཅིག་ཤོག་གྲངས་160་དེ་ཅིག་ཡོད། འདི་ནང་ན་ལས་བཅུད་ཚུ་བསྡུས་བཞག་ཤོག་གྲངས་18་འབད་མི་ཅིག་ཡོད། དེ་ལས་ཏེ་ཕྱག་ལཱ་ག་དེ་སྦེ་མཛད་ན་ག་ཅི་མཛད་ན་གི་གྲོས་འབུལ་121་ཡོད་ལགས། ཏེ་འདི་ཚུ་ག་ར་དུས་རབས་21་པའི་དཔལ་འབྱོར་གྱི་མདུན་ལམ། དུས་རབས་21་པའི་ནང་ན་ལས་ཏེ་ལོ་21་པ་ནང་ལུ་གཏན་འབེབས་འབདཝ་ཅིག། དེ་ཡང་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དུས་ཆེན་ཏེ་སྤྱི་ཟླ་གཉིས་པའི་གི་སྤྱི་ཚེས་21་ལུ་ང་བཅས་ཀྱིས་གཞུང་ལུ་ཕུལ་ཕུལ་ཅིག་འབད་ནི་འདི་ང་བཅས་ཀྱི་ཁ་ཐུག་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་21་པ་དགའ་སྐྱིད་21་པ་འདི་འགྲུབ་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལགས། ད་མཇུག་ར་ད་ཁྲི་འཛིན་ལུ་ལགས། ད་ནཱ་ཟིན་བྲིས་ད་རྒྱལ་ཡོངས་ལས་བྱེད་ཚོགས་ཆུང་གི་ཁ་ཐུག་ལས་ཏེ་འདི་ཚུ་ཕྱག་ལཱ་གནང་སྟེ་གིས་སྦེ་གཞུང་ལུ་ཕུལ་ཚར་བའི་གི་མཐའ་མ་ལུ་ད་ནཱ་གི་ཁ་ཐུག་ལས་ད་ཞུ་ནི་བཅར་ནི་འབད་རུང་གསོལ་འདེབས་འབད་རུང་ད་ཅི་ད་མི་མང་གིས་མཁྱེན་དགོཔ་འབད་རུང་ག་ཅི་ར་ཨིན་རུང་ར་ད་རྒྱལ་ཡོངས་ལས་བྱེད་ཚོགས་ཆུང་ཁྲི་འཛིན་གྱི་ཁ་ཐུག་ལས་འབད་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་མ་པ་ད་ང་བཅས་ལུ་གོ་སྐབས་དེ་བཟུམ་ཅིག་ཏེ་གཞུང་ལས་ཐུགས་གཏད་དེ་གིས་སྦེ་ཏེ་མི་སེར་གྱི་ཞབས་ཏོག་ཞུ་ནི་གི་ཏེ་ལས་རིམ་དེ་བཟུམ་ཅིག་བརྩམས་གོ་སྐབས་གནང་མི་འདི་ལུ་ཏེ་ང་བཅས་ད་ད་རིས་ནཱ་ད་ང་བཅས་ལས་རོགསཔ་ང་བཅས་13་ཡོད། ཏེ་13་ག་ར་བཅར་མ་ཚུགས། ཏེ་ཨིན་དེ་ར་འབད་ས་ཅིག་རུང་ཏེ་ནཱ་མཁས་དབང་ཌོག་ཊར་ཀརྨ་དང་ཏེ་ང་ར་བཅར་སྦེ་སྦེ་ཏེ་ག་རའི་ཧོངས་ལས་ཏེ་བཀའ་དྲིན་དགའ་ཚོར་གནམ་མེད་ས་མེད་ཏེ་ཧིང་དྭངས་མའི་དཀྱིལ་ལས་ར་ཏེ་ག་ར་ལུ་ཞུ་ནི་ཨིན་ཟེར་ཞུ་ནི་ལགས། ཏེ་གཉིས་པ་ཐད་ཁར་སོངམ་ད་ཏེ་མ་པ་ང་བཅས་ཧོངས་ལས་ཀྱི་འདི་ཏེ་ཟིན་བྲིས་སྙན་ཞུ་འདི་ཏེ་ད་སྙན་ཞུ་དང་པ་འདི་ང་བཅས་ཀྱིས་ཏེ་གཞུང་ལུ་ཕུལ་ཚར་ཡི། ཨིན་དེ་ར་འབད་ས་ཅིག་རུང་ད་འདི་ང་བཅས་ཧོངས་ལས་ད་ཕུལ་ཚར་ཡི་ཟེར་ང་བཅས་ཀྱིས་སླབ་ཚུགསཔ་མེན་པར་ཞིནམ་ན་ཏེ་གཅིག་སྦེ་གཅིག་ལས་འབད་བ་ཅིན་ཏེ་ད་རུང་ད་གཞུང་དང་དེ་ལས་ཏེ་ཆེ་རིམ་གྱི་ད་ཆེ་མཐོ་ཚོགས་ཆུང་གི་ཧོངས་ལས་ཏེ་བཀའ་སློབ་འདི་ཚུ་གནང་ནི་གི་དེ་ལས་ནཱ་ལས་ཕར་ལུ་ཏེ་ད་དེ་ཤུགས་ཐུག་སྟེ་གིས་སྦེ་ཕྱག་ལཱ་མཛད་དགོཔ་འདི་ཏེ་ཉིནམ་གཅིག་ར་ང་བཅས་ཀྱིས་བར་སྟོང་མ་བཏང་མ་ཏེ་དེ་ནང་ལུ་ཚོད་ལྟ་མཁྱེནམ་ཤེས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་དེ་མེནམ་འདྲཝ་ཅིག་འབད་བ་ཅིན་ཏེ་ད་ཚོད་ཚོད་ང་བཅས་ཀྱི་སྙན་ཞུ་ལུ་དེ་ལས་ དེ་ཚུ་ཏེ་བརྩམ་བརྩམ་ས་ར་ཏེ་ཀི་དེབ་འདི་ཚུ་ཤོག་གུ་འདི་ཚུ་མང་ཤོས་ར་བརྩམ་ནི་ལུ་ཏེ་ང་བཅས་འབྲུགཔ་ཏེ་མ་པ་མཁས་དྲགས་ཡོད་ཟེར་ག་གིས་ཏེ་དེ་སྦེ་ར་ཞུཝ་ཨིན་པས། ད་ཨ་ནི་གུ་མ་ལུས་པ་ཞིན་ན་ད་ང་བཅས་ཀྱིས་ནཱ་ལས་ཞུ་ཡི། ད་འདི་ནང་ལུ་ལས་རིམ་121ཕུལ། ད་ཨ་ནི་ཕུལ་བའི་ནང་ལས་ཏེ་དུས་ཅི་དང་སང་ཕོད་ཀྱི་ལོ་གཅིག་དང་གཉིས་བར་ན་གུ་ལུ་ཏེ་བརྒྱ་ཆ་ལས་འབད་བ་ཅིན་20་རེ་ཅིག་ཏེ་འགྲུབ་ས་རུང་ར་ཏེ་ད་གཞུང་གི་ཧོངས་ལས་ཅིག་ཨ་ནི་ཅིག་ཏེ་ཐུགས་ཁར་བསྣམས་ཏེ་གི་སྦེ་ཏེ་ང་བཅས་ལུ་ཡང་བཀའ་གནང་སྟེ་འགྲུབ་འགྲུབ་འབད་བ་ཅིན་ཏེ་ང་བཅས་ཀྱི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་དོན་ཟེར་རུང་ཏེ་མི་སེར་གྱི་རེ་འདོད་ཟེར་རུང་ཏེ་འདི་མེན་ན་ཟེར་ཞུ་ནི་ཨིན། ཏེ་ཨ་ནི་གི་གོ་སྐབས་ལེན་ཏེ་གི་ཏེ་ང་བཅས་ར་ཆ་ཁྱབ་ག་ར་ལས་ཏེ་བཀའ་དྲིན་དགའ་ཚོར་སྦོམ་ཡོད་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་མ་པ་ག་ར་གིས་མཁྱེན་ལགས། ད་འདི་དཔལ་འབྱོར་དང་འབྲེལ་བའི་གི་གནད་དོན་དེ་ལས་དཔལ་འབྱོར་གྱི་མདུན་ལམ་ཟེརཝ་ད་ལུ་ཏེ་ད་ལྟོ་ནཱ་ཁྲི་འཛིན་དང་ཁྲི་འཛིན་འོགམ་གིས་མི་མང་ལུ་ཞུ་དོ་བཟུམ་འབདཝ་ད་ལུ་ཏེ་འདི་ནང་ལུ་དོན་ཚན་སྣ་མང་ལེ་ཤ་ཡོདཔ་ད་ལུ་ཏེ་ད་རེས་དང་ནངས་པ་གི་ཏེ་ང་བཅས་མི་མང་ལུ་ཞུ་ཚུགས་ནི་གི་མེན་པས། ཨིན་དེ་ར་འབད་རུང་ད་རེས་རོགས་ཏེ་རྒྱལ་ཡོངས་ལས་བྱེད་ཚོགས་ཆུང་གི་ཁ་ཐུག་ལས་སྦེ་བཅུད་བསྡུ་སྟེ་གི་སྦེ་ལགས་ཁག་ཆེ་ཨིན་དོ་ཚུ་གདམ་ཁ་འབད་དེ་གི་སྦེ་ང་བཅས་མི་མང་གིས་མཁྱེན་གསལ་ཆེ་མནོ་སྟེ་གི་སྦེ་དེ་སྦེ་ཏེ་ང་བཅས་ཀྱིས་ལས་རིམ་འགོ་འདྲེན་འཐབ་སྟེ་གི་དེ་སྦེ་ཕུལ་ཞུ་ནི་ལགས། ཏེ་ནངས་པ་གནངས་ཚེ་གཞུང་གི་ཁ་ཐུག་ལས་འབད་རུང་ད་འདི་ཚུ་ཆ་འཇོག་གནང་མི་གི་མཐའ་མ་ལུ་ང་བཅས་ཀྱིས་འདི་ནང་ལུ་ད་བཙུགས་ཏེ་ལས་སྡེ་རེ་རེ་བཞིན་དུ་གི་འགན་ཁུར་འབག་སྟེ་གི་སྦེ་གྲུབ་འབྲས་སྟོན་དགོ་པའི་ལེ་ཤ་ཅིག་འདུག་ལགས། ད་འདི་ཚུ་ད་ང་བཅས་ཀྱིས་ཞུ་བ་འབད་དེ་གི་སྦེ་ཁོང་གི་ཁ་ཐུག་ལས་ལས་རིམ་ཚུ་ག་དེ་སྦེ་བརྩམས་ཏེ་གི་ག་དེ་སྦེ་ལཱ་འགོ་བཙུགས་ཏེ་འབད་དོ་ག་འདི་ཚུ་ཡང་ཏེ་ང་བཅས་ཀྱིས་མི་མང་ལུ་ཕུལ་དགོ་པའི་ཁག་ཆེ། ཏེ་ཕུལ་ནི་གི་དོན་ལས་ཏེ་གཞན་མི་ཚུ་གིས་རྒྱབ་སྐྱོར་གནང་སྟེ་གི་སྦེ་མཇལ་མཇལཝ་མནོ་བའི་གི་ཏེ་རེ་བ་ང་བཅས་ཀྱི་ཁ་ཐུག་ལས་ར་བསྐྱེད་དོ་ཞུ་ནི། ཨ་ནི་འབདཝ་ད་ལུ་ཏེ་ད་རེས་ནཱ་ཏེ་རྒྱལ་ཡོངས་ལས་བྱེད་ཚོགས་ཆུང་གི་ཁ་ཐུག་ལས་དཔལ་འབྱོར་མདུན་ལམ་གྱི་ཁྲི་འཛིན་དང་ཁྲི་འཛིན་འོགམ་ཏེ་ནཱ་གི་འཐུས་མི་ཡོངས་ལུ་ཏེ་ཆ་ར་མ་ཐུབ་ཐུབ་གནང་སྟེ་གི་སྦེ་གཞུང་ལུ་ཏེ་དུས་ཚོད་ཁར་ཏེ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྟོན་དང་འབྲེལ་ཏེ་གི་ཕུལ་ཚུགས་མི་འདི་ལུ་ཏེ་བཀྲ་ཤིས་བདེ་ལེགས་དང་ངལ་རངས་ཡོད། ང་བཅས་ཁ་ཐུག་ལས་ཏེ་འདི་ཚུ་ད་ལས་ཕར་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་གི་སྦེ་ཏེ་ག་ར་གིས་ཞུ་དོ་བཟུམ་སྦེ་ར་ཏེ་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་ཏེ་མི་སེར་གྱི་རེ་འདུན་ཚུ་ག་ར་བསམ་དོན་ཡིད་བཞིན་དུ་འགྲུབ་པའི་གི་ཏེ་སྨོན་ལམ་ཡོད་ཞུ་ནི། ཏེ་ནཱ་ཉིད་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་བཀྲ་ཤིས་བདེ་ལེགས་བཀའ་དྲིན་ཆེ་ཞུ་ནི། ད་འདི་གུ་ཐུག་སྟེ་གི་སྦེ་ང་བཅས་ར་ད་འདི་ ད་ལས་ཏེ་ཆོས་ཚན་མཁས་མཆོག་ཏེ་སློབ་དཔོན་མང་ལུ་ནཱ་བྱོན་གི་སྦེ་ཞུ་ནི་ལགས། ཨེབ་ཚུན་ཚོད་འདི་ཕར་བཞུགས་ས་ཧ་ར་ཨེབ་སྟེ་གི་སྦེ་ཏེ་